སྐུ་གཟུགས་བཟང་པོ། ད་ད་རེས་ནངས་པ་ལུ་ང་བཅས་ཀྱིས་དངོས་མཐོང་དོགས་སེལ་གྱི་ལས་རིམ་ཅིག་ད་དེ་ལས་དེ་བཟུམ་སྦེ་ར་ད་དོགས་སེལ་དང་འབྲེལ་བའི་གི་ཏེ་གོ་བརྡ་ཡི་ལས་རིམ་ཅིག་ནངས་པ་ལུ་ཕུལ་ནི་འབད་དོ་ཞུ་གེ་ལགས། ད་ད་རེས་ཀྱི་ཏེ་ད་ང་བཅས་ཀྱི་གོ་བརྡ་ཡི་ལས་རིམ་ཟེར་ཞུ་རུང་འདྲ་དོགས་སེལ་གྱི་ལས་རིམ་འདི་ཏེ་གནད་དོན་ག་ཅི་གདམ་ཁ་རྐྱབ་སྟེ་ནངས་པ་ཕུལ་ནི་འབད་དོ་ཞུ་འདྲ་ཅིག་འབད་བ་ཅིན་ཏེ་ད་རེས་གཞུང་གིས་ཏེ་རྒྱལ་ཡོངས་སྐྱིན་འགྲུལ་འགན་ལེན་ཐབས་ལམ་ཟེར་བའི་གི་ཏེ་ད་སྲིད་བྱུས་ཅིག་བརྩམས་ཞིནམ་ལས་ནངས་པ་ལུ་ཏེ་ད་འགོ་འབྱེད་གནང་སྟེ་སྦེ་འདུག། དེ་འབདཝ་ལས་བརྟེན་ཏེ་སྦེ་ཏེ་དེ་གི་དམིགས་དོན་ག་ཅི་ཨིན་ན་དེ་གི་འོག་ལུ་ག་ཅི་ག་ཅི་ར་ཚུདཔ་ཨིན་ན་ཐབས་ལམ་དེ་གི་འོག་ལུ་ད་ལོག་སྟེ་ར་ཞུ་འདྲ་ཅིག་འབད་བ་ཅིན་རྒྱལ་ཡོངས་སྐྱིན་འགྲུལ་འགན་ལེན་ཐབས་ལམ་ཟེར་འདུག་ལགས། ཏེ་ཨ་ནི་གི་ཏེ་ཐབས་ལམ་འདི་ག་ཅི་ག་ཅི་གི་གཙོ་བོ་བཏོན་ཏེ་སྦེ་ཏེ་ད་ངོ་སྤྲོད་མཛད་མཛདཔ་ཨིན་ན་ཅིག་ང་བཅས་ནངས་པ་གསལ་ནི་གི་དོན་ལུ་འབད་ཞིནམ་ལས་ཏེ་ད་ལས་རིམ་ཕུལ་ནི་འབད་དོ། ད་དེ་གི་དོན་ལུ་ག་བྱོན་ཏེ་གོ་ཞུ་འདྲ་ཅིག་འབད་བ་ཅིན་མི་རྗེ་དངུལ་རྩིས་བློན་པོ་རྣམ་རྒྱལ་ཚེ་རིང་ནཱ་ལུ་བྱོན་ཏེ་ཡོད་ཞུ་ནི་ལགས། ནཱ་གིས་དུས་ཚོད་བཏོན་ཏེ་སྦེ་བྱོན་གནངམ་ལུ་བཀའ་དྲིན་ཆེ་ཞུ་ནི། ད་ད་ཅི་ང་ར་གིས་ཐབས་ལམ་དེ་གི་ངོ་སྤྲོད་ཞུ་དོ་བཟུམ་སྦེ་ལགས། རྒྱལ་ཡོངས་སྐྱིན་འགྲུལ་འགན་ལེན་ཐབས་ལམ་ཟེར་བཞག་ནུག་པ་ལགས། ད་ཨ་ནི་རྒྱལ་ཡོངས་སྐྱིན་འགྲུལ་འགན་ལེན་ཐབས་ལམ་ཟེར་མི་འདི་ག་ཅི་བཟུམ་ཅིག་ལུ་གོཝ་ཨིན་ན་ད་དེ་ངོ་སྤྲོད་མཛད་དགོ་པའི་གི་རྒྱབ་ཁུངས་ཅིག་གསུང་གནང་ཚུགས་པ་ཅིན་ད་མ་ལགས། ལགས་བཀའ་དྲིན་ཆེ་ཟེར་ཞུ་ནི་ལགས། ད་མ་པ་ང་བཅས་ར་གི་ག་ར་གིས་མཁྱེན་དང་མཁྱེན་བཞིན་པ་ཡོད་ཟེར་ཞུ་ནི་ལགས། ང་བཅས་ཀྱི་རྒྱལ་ཡོངས་སྐྱིན་འགྲུལ་གྱི་འགན་ལེན་ཐབས་ལམ་ཟེར་གཞི་བཙུགས་འབད་དགོ་མི་འདི་ངོ་སྤྲོད་འབད་དགོ་མི་འདི་ད་རྩ་བ་ར་ང་བཅས་གཞུང་གི་ཁ་ཐུག་ལས་ད་སྒེར་སྡེ་ལུ་ཏེ་ཚོང་ལཱ་འབད་ནི་གི་ད་ལྟོ་གི་གནས་སྟངས་ནང་ལུ་ཏེ་ནད་ཡམས་ཀོ་བིཌ་ཀྱི་བྱེམ་འདི་ཐོནམ་ད་ལུ་ཏེ་སྤྱིར་འཛམ་བུ་གླིང་རྒྱལ་སྤྱི་གི་ནང་ལུ་དཔལ་འབྱོར་ལུ་གནམ་མེད་ས་མེད་ཏེ་ཉེན་ཚབས་ཅན་གྱི་ཏེ་སྟབས་མ་བདེཝ་སྦོམ་སྦེ་ར་བཟོ་ད་ག་ར་གིས་མཁྱེན་ས་ཨིན་ཟེར་ཞུ་གེ་ལགས། ད་དེ་བཟུམ་སྦེ་ར་ད་ང་བཅས་ར་རྒྱལ་ཁབ་ནང་འབད་དེ་འབད་ས་ཅིག་རུང་ད་ཨ་ནི་ང་བཅས་ར་གི་ནད་ཡམས་ཀོ་བིཌ་འདི་ལས་བརྟེན་ཏེ་སྦེ་ཏེ་རྒྱལ་ཁབ་ནང་དཔལ་འབྱོར་ལུ་ཏེ་སྟབས་བདེཝ་མ་བདེཝ་ད་གཞན་མི་རྒྱལ་ཁབ་བཟུམ་སྦེ་བྱེམ་སྦོམ་སྦེ་གནམ་མེད་ས་མེད་ཡར་ལོང་མེད་པའི་གི་བྱེམ་མ་ཕོག་སྟེ་འབད་དེ་འབད་ས་ཅིག་རུང་ཏེ་སྒེར་སྡེ་ཚོང་རྐྱབ་མི་ད་གཅིག་དང་གཉིས་མེན་པར་ཞིནམ་ད་སྤྱིར་བཏང་གི་ག་ར་ལུ་གནོད་པ་སྦོམ་སྦེ་ར་བྱུང་ཡི་ཟེར་ཞུ་ནི་ལགས། ད་ཨ་ནི་སྦེ་གནོད་པ་བྱུངམ་ད་ལུ་ད་ང་བཅས་དཔལ་འབྱོར་གྱི་ལྷན་ཐབས་ཀྱི་ང་བཅས་ཀྱི་ང་བཅས་ཆ་ཤས་ཅིག་སྦེ་ལགས། ལགས། ད་གནས་སྐབས་ཅིག་སྦེ་དཔལ་འབྱོར་གྱི་ལྷན་ཐབས་འབད་ནི་གི་དོན་ལུ་ཨི་ཀོ་ནོ་མིག་རི་ཀ་ཝ་རི་འབད་ནི་གི་དོན་ལུ་ད་ང་བཅས་ཀྱི་གནས་སྐབས་བཟུམ་ཅིག་སྦེ་ཆ་ཤས་ཅིག་སྦེ་ཏེ་བརྩི་མཐོང་བསྐྱེད་དེ་སྦེ་ཏེ་སྒེར་སྡེ་ལུ་ཏེ་དངུལ་འབྲེལ་གྱི་སྐྱིན་འགྲུལ་གྱི་རྒྱབ་སྐྱོར་ཅིག་ཕུལ་ཚུགསཔ་འདྲཝ་ཅིག་འབད་དེ་འབད་བ་ཅིན་སྒེར་སྡེ་གི་ཁ་ཐུག་ལས་འབད་དེ་འབད་ས་ཅིག་རུང་ཏེ་ཚོང་ལཱ་འབད་ནི་ནང་ལུ་ཏེ་འཚེར་སྣང་མེད་པར་འདྲོག་བྱེལ་མེད་པར་ཏེ་འདི་ནང་ལུ་གཏམ་མེད་པའི་གི་ཏེ་འདྲོག་བྱེལ་འཐབ་མ་དགོ་པར་སྐྲག་སྡུག་ཤོར་མ་དགོ་པར་ཏེ་ཚོང་ལཱ་འདི་ཚུ་ཏེ་ཨ་རྟག་ཧ་ལུགས་སྦེ་འབད་ཚུགསཔ་འདྲཝ་ཅིག་འབད་དེ་འབད་བ་ཅིན་ཏེ་སྤྱིར་བཏང་གི་ང་བཅས་ར་སྒེར་སྡེ་འདི་ཡར་རྒྱས་འགྱོཝ་ད་ར་ཏེ་དཔལ་འབྱོར་གྱི་གནས་ཚད་འདི་ཏེ་སྒྲིང་སྒྲིང་སྦེ་འགྱོ་སྟེ་འབད་སྲིད་ཟེར་ཞུ་ནི་ལགས། ལགས། ད་ཨ་ནི་འབདཝ་ལས་བརྟེན་ཏེ་སྦེ་ཏེ་ང་བཅས་ཀྱི་རྒྱལ་ཡོངས་སྐྱིན་འགྲུལ་གྱི་ཏེ་འགན་ལེན་ཐབས་ལམ་འགོ་བཙུགས་དགོ་མི་འདི་དོན་དག་གཙོ་བོ་ར་ད་ང་བཅས་ར་ད་གཏམ་མེད་པའི་གི་ཏེ་སྐྱིན་འགྲུལ་ཐོབ་ནི་ལུ་ཏེ་ཁེ་ཕན་བྱུང་ཐབས་ལུ་གཅིག་ལགས། གཉིས་པ་བཟུམ་ད་ལུ་ཚོང་ལཱ་བར་མ་དང་སྦོམ་སྦེ་རྐྱབ་མི་ཚུ་གིས་འབད་དེ་འབད་ས་ཅིག་རུང་ད་ལྟོ་ནད་ཡམས་ཀོ་བིཌ་འདི་ལས་བརྟེན་ཏེ་སྦེ་ང་བཅས་འགྲོ་འགྲུལ་བཀག་དམ་ལས་བརྟེན་ཏེ་སྦེ་ཁོང་གི་ཚོང་ལུ་ཐོ་ཕོག་མི་འདི་ཏེ་ལོག་སྟེ་ར་ཨ་རྟག་ཧ་ལུགས་སྦེ་ཏེ་ཚོང་ལཱ་ཨ་རྟག་ཧ་ལུགས་སྦེ་འབད་ནི་ཅིག་དང་འདི་གུ་ལུ་ཐེབས་སྦེ་བཀལ་ཏེ་སྦེ་ཁོང་ར་གི་སེམས་ཤུགས་བྱིན་ནི་གི་དོན་ལུ་ཏེ་གཞུང་གི་རྒྱབ་སྐྱོར་བཟུམ་ཅིག་སྦེ་ཏེ་ང་བཅས་གཞི་བཙུགས་འབདཝ་ཨིན་ཟེར་ཞུ་ནི། ལགས། མི་རྗེ་ད་ཨ་ནི་ཅིག་ཟེར་གནང་དགོ་ནི་མས་ལགས། ད་གཞུང་གིས་དེ་སྦེ་ངོ་སྤྲོད་མཛད་སྦེ་འབདཝ་ད་ལུ་ཏེ་ལོ་ལྔ་ཡི་འཆར་དངུལ་དང་དེ་ལས་གཞུང་གི་འཆར་དངུལ་ནང་ལས་ཏེ་ད་དེ་སྦེ་ང་བཅས་ར་སྐྱིན་འགྲུལ་གནང་ནི་གི་འོས་འབབ་སྦེ་མི་འོང་ལགས། ཏེ་ད་མི་སེར་ལུ་དེ་བཟུམ་གྱི་སེམས་ཤུགས་བྱིན་ནི་གི་དོན་ལུ་ད་རྒྱལ་ཡོངས་སྐྱིན་འགྲུལ་འགན་ལེན་གྱི་ཐབས་ལམ་འདི་དང་འཁྲིལ་འཁྲིལ་བའི་གི་ཏེ་མ་དངུལ་གྱི་རྒྱབ་སྐྱོར་འབད་དགོཔ་འདྲཝ་ཅིག་འབད་བ་ཅིན་ཏེ་དངུལ་ཁང་ཚུ་དང་གཅིག་ཁར་ལུ་ཏེ་འབྲེལ་བ་འཐབ་མཉམ་འབྲེལ་མཛད་དགོཔ། ཨ་ནི་འབདཝ་ད་ལུ་ད་དེ་ཅིག་ག་དེ་སྦེ་ཨིན་ན་ད་རུང་གཞུང་གིས་མཛད་ནི་ཟེརཝ་ད་ལུ་མི་སེར་གྱི་ཐུགས་ཁར་ལུ་ཏེ་འཆར་ལོ་ཡོད་པའི་གི་འཆར་དངུལ་ནང་ལས་ཏེ་ད་སྐྱིན་འགྲུལ་གནང་ནི་འདི་ཨ་ནི་སྦེ་ཐུགས་བསམ་ཡང་བཞེས་ཏེ་སྦེ་བཞུགས་ནི་གི་ཉེན་ཁ་འདུག་ལགས། དེ་ཅིག་ག་དེ་སྦེ་ཨིན་ན་ཅིག། བཀའ་དྲིན་ཆེ། ད་མ་པ་ང་བཅས་རྒྱལ་ཡོངས་ཀྱི་སྐྱིན་འགྲུལ་གྱི་ཏེ་འགན་ལེན་ཐབས་ལམ་ཟེརཝ་ད་ལུ་ཏེ་དངུལ་རྡོག་རེ་རེ་སྦེ་གཞུང་གི་ཁ་ཐུག་ལས་སྦེ་སྐྱིན་འགྲུལ་ཕར་ཏི་རུ་ཕར་ང་བཅས་ཀྱི་དངུལ་འདི་དངུལ་ཁང་ནང་ལུ་བཙུགས་སྦེ་ཏེ་དངུལ་ཁང་གིས་སྦེ་གཞུང་གི་དངུལ་འདི་ཏེ་ཕར་མི་སེར་ལུ་ཏེ་བཀྲམ་ནི་འདི་རྩ་དང་སྤུ་ལས་མེན་ཟེར་ཞུ་ནི་ལགས། ད་རྒྱལ་ཡོངས་ཀྱི་སྐྱིན་འགྲུལ་འགན་ལེན་ཐབས་ལམ་ཟེར་མི་འདི་ངོ་མ་ར་ང་བཅས་ར་གིས་སྐྱིན་འགྲུལ་ཞུ་དགོཔ་འདྲཝ་ཅིག་འབད་དེ་འབད་བ་ཅིན་གནས་སྐབས་ཅིག་ང་བཅས་ར་གནས་སྐབས་དང་རིག་པ་གསརཔ་དུས་ཀྱི་འགྱུར་བ་དང་བསྟུན་ཏེ་སྦེ་ང་གིས་ཚོང་ལཱ་འདི་ཨ་ནི་འབད་དེ་འབད་བ་ཅིན་ཏེ་ང་བཅས་ལུ་རྒྱལ་ཁབ་ལུ་ཕན་ཡོད་པའི་གི་ཁར་ལུ་མི་རང་ཅག་ལུ་ཁེ་ཕན་སྦོམ་སྦེ་ར་འོང་ནི་མས་ཟེར། དེ་འབདཝ་ད་ལུ་ང་ལུ་གནས་སྐབས་ཡོདཔ་ལྷག་ཅིག་ཞུ་མིན་འདུག། ང་ལུ་མ་དངུལ་གྱི་རྒྱབ་སྐྱོར་ཅིག་སྒྲིང་སྒྲིང་སྦེ་མི་ཐོབ་པས་ཟེར། དངུལ་ཁང་ནང་འགྱོ་སྟེ་འབད་དེ་འབད་བ་ཅིན་རང་གི་གཏམ་ཅིག་སྒྲིང་སྒྲིང་སྦེ་བཙུགས་ནི་མེད་པར་ཏེ་དངུལ་ཁང་འདི་ཚུ་ལས་སྐྱིན་འགྲུལ་ཐོབ་ཚུགས་པའི་ལཱ་ཁག་འདུག་ཟེར་མི་འདི་གི་དཀའ་ངལ་སེལ་ཐབས་ལུ་ང་བཅས་ཀྱིས་དངུལ་སྦེ་བཙུགསཔ་མེན་པར་ཞིནམ་ད་ཁོང་གིས་ཏེ་རྒྱབ་སྐྱོར་བཟུམ་ཅིག་སྦེ་མི་སེར་འདི་ཚུ་གིས་རྒྱབ་སྐྱོར་བཟུམ་ཅིག་སྦེ་སྐྱིན་འགྲུལ་ཞུ་མི་འདི་ཚུ་གིས་ཏེ་འགན་ལེན་བྱིན་མི་ཟེར་ཞུ་གེ་ལགས། གེ་རན་ཊི། ལགས། ང་བཅས་ཀྱིས་ད་ཁོང་གིས་བཏང་མ་ཚུགསཔ་འདྲཝ་ཅིག་འབད་དེ་འབད་བ་ཅིན་ང་བཅས་ཀྱིས་བཏབ་གེ་ཟེར། ང་བཅས་སྤྱིར་བཏང་ང་བཅས་ར་མི་རང་ཅག་གིས་སྐྱིན་འགྲུལ་ཞུ་བར་འགྱོ་སྟེ་འབད་དེ་འབད་ས་ཅིག་རུང་ཏེ་ང་བཅས་ཀྱིས་རྒྱབ་མི་ཅིག་དགོ་པས་ལགས། ལགས། ད་ཨ་ནི་སྐྱིན་འགྲུལ་ཞུ་མི་འདི་གི་རྒྱབ་སྐྱོར་བཟུམ་ཅིག་སྦེ་རྒྱབ་མི་བཟུམ་ཅིག་སྦེ་ཏེ་ང་བཅས་གཞུང་འཛུལཝ་ཨིན་ཟེར་ཞུ་གེ་ལགས། གལ་སྲིད་ཀྱི་ཁོང་འཐུས་ཤོར་ཏེ་ཡར་སོངམ་འདྲཝ་ཅིག་འབད་དེ་འབད་བ་ཅིན་གལ་སྲིད་ཀྱི་ཁོང་གི་ཚོང་ལཱ་འདི་མ་བཏུབ་བཏུབ་སྦེ་ལྷག་བསམ་རྣམ་དག་གི་ཐོག་ལས་ ཅི་ལྕོགས་གང་ལྕོགས་ཀྱི་ཐོག་ལས་སྦེ་རྩ་འགེངས་ཏེ་འབད་དེ་ཡར་སོང་སྟེ་འབད་དེ་འབད་ས་ཅིག་རུང་གལ་སྲིད་ཀྱི་ཏེ་ཚོང་ལཱ་འདི་རྩ་དང་སྤུ་ལས་ར་སྟབས་མ་བདེ་བར་འཐུས་ཤོར་སྦེ་ཡར་སོང་པ་ཅིན་ཏེ་དངུལ་ཁང་འདི་ཚུ་ལུ་གུ་བཀལ་ནི་མེན་པར་ཞིནམ་ད་ཏེ་འདི་གི་ཏེ་རྒྱབ་མི་སྦེ་ང་བཅས་གཞུང་འཛུལ་འཛུལ་འབདཝ་ལས་བརྟེན་ཏེ་སྦེ་འདི་གི་བྱེམ་འདི་གཞུང་གིས་སོང་ནི་ཨིན་ཟེར་གྱི་ཁེ་ཕན་ཅིག་ཡོད་ཟེར་ཞུ་གེ་ལགས། ད་ཨ་ནེ་སྦེ་འབད་དེ་འབདཝ་ད་ལུ་མི་སེར་སྤྱིར་བཏང་ག་ར་གིས་མཁྱེན་དགོ་མི་འདི་ང་བཅས་ཀྱི་འགན་ལེན་ཐབས་ལམ་འདི་སྟོནམ་ད་ལུ་ང་བཅས་གཞི་བཙུགས་འབདཝ་ད་ལུ་ཏེ་ང་བཅས་ཀྱིས་དངུལ་ཏེ་རྡོག་རིལ་རི་སྦེ་ཕར་དངུལ་ཁང་ནང་བཙུགས་ཡང་ན་ང་བཅས་ཀྱིས་མི་སེར་ལུ་བྱིན་ནི་སྦེ་མེན་པར་ཞིནམ་ད་འགན་ལེན་བྱིན་པའི་ཨིན་ཟེར་ཞུ་ནི་ཨིན་ལགས། ང་བཅས་ཀྱིས་གེ་རན་ཊི་བྱིན་པའི་ཨིན་ཟེར་ཞུ་གེ་ལགས། ཏེ་གེ་རན་ཊི་འདི་ང་བཅས་དང་དངུལ་ཁང་གི་བར་ན་ལུ་ཏེ་གན་ཡིག་ཅིག་བཟོ་སྟེ་ཡོད་ཟེར་ཞུ་གེ་ལགས། ད་རེས་ང་བཅས་ཀྱི་ཚན་འདི་གུ་ལུ་ང་བཅས་ཀྱིས་ཕྱག་རྟགས་བཀོད་ཅི་ཟེར་ཞུ་གེ་ལགས། དངུལ་ཁང་གསུམ་དང་ང་བཅས་དངུལ་རྩིས་ལྷན་ཁག་གཞུང་གི་བར་ན་ལུ་ཏེ་ང་བཅས་ཀྱི་གན་ཡིག་འདི་གུ་ལུ་མ་བཏུབ་བཏུབ་སྦེ་ང་བཅས་ཀྱིས་ཏེ་འབད་དགོཔ་ག་ཅི་ཨིན་ན་འབད་མ་དགོཔ་ག་ཅི་ཨིན་ན་ཁ་གསལ་སྦེ་ཚུད་དེ་སྦེ་འབད་དེ་ཡོད་ཟེར་ཞུ་གེ་ལགས། ད་མི་སེར་སྤྱིར་བཏང་གི་སྐྱིན་འགྲུལ་ཞུ་མི་སྤྱིར་བཏང་གིས་མཁྱེན་དགོ་མི་འདི་ད་ལྟོ་ནད་ཡམས་ཀོ་བིཌ་འདི་ལས་བརྟེན་ཏེ་སྦེ་ཏེ་ག་ར་ཚོང་ལཱ་ལུ་ཐོ་ཕོག་སྟེ་སྦེ་སྡོདཔ་ད་ལུ་ཏེ་ནཱ་ལས་ཕར་ད་ང་བཅས་ར་གནས་སྐབས་སྟབས་བདེཝ་སྦེ་འགྱོཝ་ད་ལུ་ཏེ་ནཱ་ལས་ཕར་ང་བཅས་ཚོང་ལཱ་ཅིག་གསརཔ་འགོ་བཙུགས་ནི་ཡང་ཅིན་ད་ལྟོ་ཡོད་པའི་གི་ཚོང་ལཱ་གུ་ལུ་རྒྱ་སྐྱེད་བཏང་སྟེ་སྦེ་ཐེབས་སྦེ་འབད་ནི་གི་ཏེ་གནས་སྐབས་ཏེ་རིག་པ་གསརཔ་རེ་ཡོདཔ་འདྲཝ་ཅིག་འབད་དེ་འབད་བ་ཅིན་ཏེ་ང་བཅས་གཞུང་གི་ཁ་ཐུག་ལས་ཏེ་ཆ་ར་སྟབས་མི་བདེ་འབད་རུང་ཏེ་ང་བཅས་ཀྱིས་སྟབས་མ་ནེམ་ཅིག་གཞུང་གི་ཁ་ཐུག་ལས་སྦེ་ཏེ་ང་བཅས་ཀྱིས་རྒྱབ་མི་སྦེ་འཛུལ་ཏེ་སྦེ་ཏེ་དངུལ་ཁང་ལས་ལེན་ཏེ་སྦེ་ཕུལ་གེ་ཟེར་མི་གི་རྟགས་མཚན་ཨིན་ཟེར་ཞུ་གེ་ལགས། དོན་དག་བཅུད་འདི་ཨ་ནི་ཨིན་ཟེར་ཞུ་ནི། ལགས། མི་རྗེ་ད་ཅི་ཨ་ནི་ད་གཞུང་གི་བར་ན་འཛུལ་ཏེ་སྦེ་ཏེ་ད་སྐྱིན་འགྲུལ་མི་སེར་ལུ་གནང་སྟེ་འབད་རུང་འདྲ་ད་མི་སེར་བཏང་མ་ཚུགས་པ་ཅིན་གཞུང་གིས་བཏབ་ནི་ཟེར་བའི་གི་ཏེ་འགན་ལེན་གཞུང་གིས་སྦེ་མཛད་དེ་སྦེ་ཕུལ་ཡི་ཟེརཝ་ད་ལུ་ད་བཏང་མ་ཚུགས་མི་མང་ཤོས་ཅིག་ར་མ་པ་ལཱ་ཡང་འགྱོ་མ་བཏུབ་པའི་ཁར་ལ་ལུ་དངུལ་ཁང་ཚུ་གི་སྐྱེད་འདི་སྐྱེད་ལུ་རག་ལས་པས་ལགས། ད་སྐྱེད་མཐོ་སུ་ཅིག་ཡོད་པ་ཅིན་ཏེ་ད་ཙི་ཙི་བཏབ་ནི་ནང་ལུ་ལོག་དཀའ་ངལ་བྱུང་དོ་བཟུམ་མའི་གི་ཚོར་སྣང་རེ་བྱུང་སྲིད་དེ་གིས་སྦེ་ཏེ་ལ་ལུ་ཅིག་སྟབས་མ་བདེཝ་ཐོན་མི་གི་ལོ་མཇུག་བསྡུཝ་ད་ལུ་ཏེ་ད་བྲིན་ཁྱིམ་མང་ཤོས་ཅིག་ཨོག་ཤཱན་རྐྱབ་པའི་ལོ་སྣུམ་འཁོར་འདི་ཚུ་ཏེ་ད་རིན་བསྡུར་འབད་ཡི་ལོ་ཟེར་བའི་གི་གནད་དོན་འདི་ཨ་ནི་སྐྱེད་ལས་བརྟེན་ཏེ་སྦེ་ཐོན་དོ་བཟུམ་མའི་གི་ཏེ་ཚོར་སྣང་རེ་ང་བཅས་བྱུང་སྲིད། ཅ་བཟུམ་འབདཝ་ད་ལུ་ད་རེས་ཀྱི་ནང་ལུ་ག་དེ་སྦེ་ཡོད་གོ་ལགས། ད་ལྟ་མ་དོ་རུང་གཞུང་གིས་ཏེ་མི་སེར་ཚུ་གིས་བཏང་མ་ཚུགསཔ་ད་ར་བྱེམ་འདི་ཏེ་ད་ང་ད་ཅི་གིས་སླབ་མི་འདི་མས་ལགས། ད་བཅོམ་མེད་པ་ཅིན་ཏེ་ད་རྒྱབ་མི་འབད་དོ་བཟུམ་ཏེ་བཅོམ་འཚོལ་དགོ་པ་ཅིན་རྒྱབ་མི་འཛོལ་དོ་བཟུམ་མའི་གི་ཏེ་ཚོར་སྣང་རེ་བྱུང་སྲིད་དེ་སྦེ་འགྱོ་ནི་མས། ཏེ་གཞུང་ནང་ཏོག་ཙམ་ཚུད་ནི་ཉེན་ཁ་ཡོད་དོ། དེ་ཅིག་ག་དེ་སྦེ་སྐྱེད་དང་དེ་ཚུ་ཐད་ཁར་ལུ་ག་དེ་སྦེ་གསུང་གྲོས་གནང་ཡི་གོ་ལགས། ལགས། བཀའ་དྲིན་ཆེ་ཟེར་ཞུ་ནི་ལགས། ད་མ་པ་རྒྱབ་ཁུངས་ཅིག་ཞུ་དགོཔ་གལ་ཆེ་ཟེར་ཞུ་ནི་ལགས། ང་བཅས་ཀྱི་རྒྱལ་ཡོངས་ཀྱི་སྐྱིན་འགྲུལ་གྱི་འགན་ལེན་ཐབས་ལམ་འདི་གཞུང་གིས་སྦེ་ཏེ་འགན་ལེན་འབག་སྟེ་སྦེ་སྐྱིན་འགྲུལ་གྱི་རྒྱབ་སྐྱོར་ཕུལ་ནི་འདི་ཏེ་ལམ་ལུགས་གསརཔ་ཅིག་མེན་པས་ཟེར་ཞུ་ནི། ང་བཅས་ར་རྒྱལ་ཁབ་ནང་འབད་དེ་འབད་ས་ཅིག་རུང་རྒྱལ་སྤྱི་གི་ནང་ལུ་སྔོན་མ་ར་གཞི་བཙུགས་འབད་དེ་འདུག་ལགས། ང་བཅས་ནང་ལུ་འགོ་ཐོག་དང་པ་ར་སྔོན་མ་ང་བཅས་ན་གཞོན་འདི་ཚུ་ལུ་གཡོག་གི་གོ་སྐབས་བྱིན་ནི། ན་གཞོན་རིག་པ་གསལ་དྲགས་ཡོད་མི་ཚོང་ལམ་གྱི་ཐབས་ཇུས་ཏེ་ཚོང་ལཱ་ཚོང་ཨ་ནི་འབད་བ་ཅིན་དྲག་ནི་མས་ཟེར་གནས་སྐབས་རིག་པ་གསརཔ་ཡོད་མི་འདི་ཚུ་ལུ་མ་དངུལ་གྱི་རྒྱབ་སྐྱོར་ཏེ་མང་མང་ཉུང་ཉུང་རེ་ཕུལ་ནི་གི་དོན་ལུ་གནམ་ལོ་2003ལུ་འགོ་བཙུགས་ནུག་ཟེར་ཞུ་གེ་ལགས། གནམ་ལོ་2003ལུ་འགོ་བཙུགསཔ་ད་ལུ་ད་འདི་ནང་ལུ་དངུལ་ཁང་གཉིས་ཀྱིས་བཅའ་མར་གཏོགས་ནུག་ལགས། འབྲུག་གི་དངུལ་ཁང་དང་འབྲུག་རྒྱལ་ཡོངས་ཀྱི་དངུལ་ཁང་ལགས། ཁོང་གཉིས་ཀྱིས་བཅའ་མར་གཏོགས་ཏེ་སྦེ་ཏེ་འདི་ག་ལས་རིམ་འདི་ང་བཅས་ཀྱི་བསྟན་རྒྱས་ལྷན་ཁག་གི་ཁ་ཐུག་ལས་སྦེ་ཏེ་འགོ་འདྲེན་འཐབ་སྟེ་སྦེ་འབད་ནུག་ཟེར་ཞུ་གེ་ལགས། ད་ནཱ་ལས་ཕར་ང་བཅས་དུས་དང་བསྟུན་ཏེ་སྦེ་གནམ་ལོ་2003ལས་འགོ་བཟུང་སྟེ་ལས་རིམ་འདི་འགོ་འདྲེན་འཐབ་ད་ལུ་འདི་ནང་ལུ་བྱ་ཐབས་མ་བདེཝ་དུམ་གྲ་རེ་ཐོན་པ་ལས་བརྟེན་ཏེ་ད་ལྟོ་སློབ་དཔོན་འཆི་མེད་ཁྱོད་ར་གིས་ནཱ་ལུ་གསལ་དོ་བཟུམ་སྦེ་ཏེ་ལ་ལུ་གིས་ཏེ་སྐྱིན་འགྲུལ་ཨ་ནི་གི་དོན་ལུ་ཨིན་ཟེར་ཞུ་བ་ཕར་ལཱ་འབད་ནི་འདི་ཕར་ནང་མཐུན་ཏོག་ཏོ་ཡང་ཅིན་ཁོང་ར་གིས་མནོ་མི་གི་ཁོང་གིས་ཕར་ཞུ་ཡིག་བཙུགས་མི་གི་ལྟར་དུ་སྦེ་ཚོང་ལཱ་འདི་འབད་ནི་མེད། ཏེ་སྐྱིན་འགྲུལ་ཞུ་མི་འདི་ཡང་ཅིན་ག་རི་ཉོ་ད་ཡང་ཅིན་ཁོང་ར་གིས་ཏེ་ས་གཞི་རེ་ཉོ་ད་སྦེ་འགྱོཝ་ད་ལུ་སྟབས་མ་བདེཝ་སྦོམ་སྦེ་ར་ཐོན་ནུག་ཟེར་ཞུ་གེ་ལགས། འདི་གི་ཤུལ་ལུ་གནམ་ལོ་2009ལུ་ད་བསྟན་རྒྱས་ལྷན་ཁག་ནང་ལས་སྦེ་ཏེ་ལཱ་གཡོག་དང་འབྲེལ་བའི་གི་ཨིན་པས། ད་ང་བཅས་ཀྱིས་ཨ་ནི་བཟུམ་ཚོང་ལམ་ཏེ་ཚོང་ལཱ་གསརཔ་ཕྱེ་ནི་གི་ཐབས་ལམ་རེ་ཏེ་ཐབས་ཇུས་ལས་བརྟེན་ཏེ་སྦེ་མ་དངུལ་གྱི་རྒྱབ་སྐྱོར་ཅིག་གཞུང་གི་ཁ་ཐུག་ལས་སྦེ་དངུལ་ཁང་དང་གཅིག་ཁར་གྲོས་མཐུན་གྱི་ཐོག་ལས་སྦེ་ཕུལ་དཔ་འདྲཝ་ཅིག་འབད་བ་ཅིན་ཏེ་ཐད་ཀར་ང་བཅས་ར་གཡོག་གི་གོ་སྐབས་ལུ་གནམ་མེད་ས་མེད་ཁེ་ཕན་འདུག་ཟེར་ཞིནམ་ད་ཏེ་གཡོག་དང་འབྲེལ་བ་ཅིག་ཨིན་པས་ཟེར་ཏེ་ང་བཅས་བསྟན་རྒྱས་ལྷན་ཁག་ནང་ལས་ཏེ་ཡར་ལཱ་གཡོག་ལྷན་ཁག་ནང་ལུ་ཏེ་སྤོ་ཞུ་འབད་ད་ནུག་ཟེར་ཞུ་གེ་ལགས། གནམ་ལོ་2009ལུ་ལཱ་གཡོག་ལྷན་ཁག་ནང་ལུ་སྤོ་ཞུ་འབད་ཞིནམ་ད་ལཱ་གཡོག་ལྷན་ཁག་གིས་དངུལ་ཁང་དྲུག་དང་གཅིག་ཁར་ཏེ་གན་ཡིག་གུ་ལུ་མཚན་རྟགས་བཀོད་སྦེ་ལཱ་འབད་ནི་འགོ་བཙུགས་ད་ནུག། གན་ཡིག་གུ་ལུ་མཚན་རྟགས་བཀོད་སྦེ་ལཱ་འབད་ནི་འགོ་བཙུགསཔ་ད་ལུ་བཀོད་ཚོགས་ཅིག་བཟོ་ནུག་ཟེར་ཞུ་གེ་ལགས། ཏེ་ལཱ་འབད་ནི་འགོ་བཙུགས་པའི་གི་ནམ་དུས་ལུ་ཡོདཔ་ཅིག་ཧ་ལམ་ལས་འགུལ་99དེ་ཅིག་བརྒྱ་ལང་མི་ལང་ཅིག་ཏེ་ཁོང་གིས་མ་དངུལ་གྱི་རྒྱབ་སྐྱོར་ཕུལ་ནུག་ལགས། འདི་ནང་ལས་བརྒྱ་ཆ་ལས་བཅད་པ་ཅིན་བརྒྱ་ཆ་30ཏེ་མཐའ་འཁྱོལ་ཅན་ཅིག་སྦེ་མ་འགྱོ་བས་ཟེར་ཞུ་ནི། ཨ་ནཱ་ལས་ཆ་མེད་བཟུམ་ཅིག་སྦེ་ཡར་སོང་ནུག་ལགས། འདི་ལས་ལོ་རྒྱུས་ར་མ་ཐོན་པས་ལགས། ད་དུས་ཀྱི་ཤུལ་ལས་ད་ད་རུང་ག་ར་གིས་མཁྱེན་གསལ་ཨིན། ང་བཅས་ཀྱི་BOIC ལོ་REDCL ལོ་Overseas Employment གི་ལོ་ཟེར་ཕྱི་ཁ་ལུ་འགྱོ་མི་ཇ་པཱན་ལས་ཕར་འགྱོ་མི་ཨ་ལུ་འདི་ཚུ་ལུ་སྐྱིན་འགྲུལ་བྱིན་མི་འདི་ཚུ་ག་ར་ཏེ་འགན་ལེན་གཞུང་གི་འགན་ལེན་གྱི་ཐབས་ལམ་སྲིད་བྱུས་འདི་ཚུ་ལས་བརྟེན་ཏེ་སྦེ་ཨིན་ཟེར་ཞུ་གེ་ལགས། མ་པ་དམིགས་པ་འདི་ལེགས་ཤོམ་འདུག་ལགས། ག་ཏེ་ལས་འཐུས་ཤོར་སོ་ཡི་ག་ག་ཅི་ལས་བརྟེན་ཏེ་འཐུས་ཤོར་སོ་ཡི་ག་དེ་ལེགས་ཤོམ་དབྱེ་བ་དཔྱད་བལྟ་དགོཔ་འདི་གལ་ཆེ་ཟེར། ཏེ་ད་ལྟོ་ཁྱོད་ཀྱི་དྲི་བ་གི་ལན་ལུ་ཐད་ཀར་སྦེ་ཞུ་རོགས་ཅིག་འབད་དེ་འབད་བ་ཅིན་ཨ་ནི་ཚུ་ང་བཅས་ཀྱིས་ལེགས་ཤོམ་སྦེ་ཞིབ་འཚོལ་ཅིག་འབད་འབད་བལྟཝ་ད་ལུ་ཁོང་གིས་བལྟ་མ་ཚུགས་མི་འདི་སྐད་ལས་བརྟེན་ཏེ་མེན་པས་ཟེར་ཞུ་ནི་ལགས། ཁོང་གིས་བལྟ་མ་ཚུགས་མི་འདི་ཚོང་ལཱ་གི་ཁོང་ར་གི་ལས་འགུལ་གྱི་ཏེ་ཞུ་ཡིག་བཙུགསཔ་ད་ར་ཏེ་ཚོང་གི་གནས་སྐབས་ཅིག་སྒྲིང་སྒྲིང་སྦེ་མེད། མ་འོངས་པ་ནང་ལུ་ལོ་གཉིས་དང་གསུམ་གྱི་བར་ན་ལུ་ག་དེ་སྦེ་འབྱུང་ག། འདི་གི་སྲིད་བྱུས་དང་ཐབས་ལམ་འདི་ཚུ་ལེགས་ཤོམ་སྦེ་གོ་བ་ལེན་མ་ཚུགས་པ་ལས་བརྟེན་ཏེ་སྦེ་མང་ཆེ་ཤོས་ཅིག་འཐུས་ཤོར་མི་འདི་ལས་བརྟེན་ཏེ་ཨིན་པས་ཟེར་ཞུ་ནི་ལགས། ཏེ་ཨ་ནེ་སྦེ་འབད་དེ་འབདཝ་ད་ལུ་ད་ལྟོ་ང་བཅས་ཀྱིས་ད་རེས་ང་བཅས་ཀྱིས་སྒོ་འབྱེད་རྟེན་འབྲེལ་འབད་མི་གི་རྒྱལ་ཡོངས་ཀྱི་སྐྱིན་འགྲུལ་འགན་ལེན་ཐབས་ལམ་འདི་ནང་ལུ་ཁྱད་ཆོས་བཟང་པོ་ཅིག་ག་ཅི་ཡོད་ཟེར་བ་ཅིན་ང་བཅས་ཀྱིས་ནཱ་ལས་ཕར་སྐྱིན་འགྲུལ་ཞུ་མི་གིས་ཞུ། འགན་ལེན་བྱིན་མི་གིས་བྱིན། སྐྱིན་འགྲུལ་གནང་མི་གིས་གནང་འབད་ཞིནམ་ད་ཏེ་ནཱ་ལས་ཕར་ང་བཅས་ལས་འགུལ་འདི་འགོ་བཙུགས་པའི་གི་ནམ་དུས་ལས་འགོ་བཟུང་སྟེ་སྐྱིན་འགྲུལ་འདི་ལག་པར་ལེན་མི་ནམ་དུས་ལས་འགོ་བཟུང་སྟེ་སྦེ་ནཱ་ལས་ཕར་ལས་འགུལ་འདི་གཞི་བཙུགས་འབད་འབད་མཐའ་འཁྱོལ་ཅན་ཅིག་མ་འགྱོ་ཚུན་ཚོད་རྒྱབ་སྐྱོར་ཕུལ་མི་གི་ཡིག་ཚང་ཅིག་སོ་སོ་སྦེ་ར་བཟོ་ཡི་ཟེར་ཞུ་ནི་ལགས། ཏེ་ཨ་ནི་ཅིག་ང་བཅས་ཨིང་སྐད་ནང་འབད་བ་ཅིན་hand holding support ཟེར། ཏེ་ང་བཅས་technical backstopping ཟེར། ཏེ་དེའི་འཕྲོ་ལས་ཁོང་གིས་ཚ་ཁ་མ་ཚུད་པ་ཅིན་ག་ཅི་ལས་བརྟེན་ཏེ་མ་ཚུདཔ་ཨིན་ན། ཏེ་ད་མེད་པའི་བཀོ་བཞག་ནི་མེན་པས་པ་ལགས། སྐྱིན་འགྲུལ་འདི་ལོག་བལྟ་མ་ཚུགས་ཚུན་ཚོད་སྒུག་སྡོད་ནི་མེན་པས་ལགས། ཏེ་ག་ཏེ་འཐུས་ཤོར་སོ་ག་རྒྱབ་སྐྱོར་ཅིག་བྱིནམ་འདྲཝ་ཅིག་འབད་བ་ཅིན་ཏེ་ག་ར་གིས་སྐྱིན་འགྲུལ་ཞུ་མི་འདི་ཁེབ་ས་ཅིག་ཚོང་ཅིག་རྐྱབ་པ་ཅིན་ཁེབ་ས་ལུ་དམིགས་ཏེ་སྦེ་ཚོང་རྐྱབ་ཨིན་ཟེར་ཞུ་ནི། ཏེ་ག་ར་གིས་ཏེ་ང་གིས་སྐྱིན་འགྲུལ་ལེན་ཞིནམ་ད་ལོག་སྤྱོད་འབད་ནི་གི་མནོ་བསམ་འདི་མི་འོང་པ་ལགས། ཏེ་ཨ་ནེ་སྦེ་འབད་དེ་འབདཝ་ད་ལུ་ཏེ་ཨ་ནེམ་ཅིག་ང་བཅས་ཀྱི་གཞུང་གི་ཁ་ཐུག་ལས་ཞབས་ཏོག་གི་ཐབས་ལམ་ཅིག་ཨ་ནེ་སྦེ་སྟོནམ་འདྲཝ་ཅིག་འབད་དེ་འབད་བ་ཅིན་སྐྱིན་འགྲུལ་འདི་ཏེ་མཐའ་འཁྱོལ་ཅན་ཅིག་སྦེ་མི་འགྱོ་ག་ཟེར། ཏེ་ད་ལྟོ་ང་བཅས་ཀྱིས་འདི་གཞི་བཙུགས་འབདཝ་ད་ལུ་སྔོན་མ་གི་ང་བཅས་ཀྱི་འགན་ལེན་གྱི་ཐབས་ལམ་གྱི་འཐུས་ག་ཏེ་ཤོར་ཡི་ག་ཨ་ནི་གི་གོ་བ་ཉམས་ལེན་འདི་ཚུ་ལེགས་ཤོམ་སྦེ་དབྱེ་བ་དཔྱད་ཞིནམ་ད་སྦེ་ཏེ་ད་རེས་འདི་དུམ་གྲ་ཅིག་འདི་སྒྲིག་འབད་དེ་སྦེ་གཞི་བཙུགས་འབད་འབདཝ་ཨིན་ཟེར་ཞུ་ནི། མ་གཞི་འདི་ཏེ་ང་བཅས་ར་མི་དབང་མངའ་བདག་རིན་པོ་ཆེ་གི་ཏེ་ཐུགས་ཀྱི་དགོངས་བཞེད་ཨིན་ཟེར་ཞུ་ནི་ལགས། གནམ་ལོ་2016ལུ་ཏེ་ཕར་ཀྲོང་གསར་ལུ་རྒྱལ་བ་དུས་མཆོད་ཀྱི་ཏེ་བརྩི་སྲུང་ནང་ལུ་ཏེ་ང་བཅས་རྒྱལ་ཡོངས་ལུ་གསུང་བཤད་གནངམ་ད་ལུ་ཏེ་དོན་དག་བཅུད་ངོ་མ་ཅིག་འདི་ག་ཅི་སྨོ་ཟེར་བ་ཅིན་ན་གཞོན་འདི་ཚུ་ལུ་གནས་སྐབས་རིག་པ་རིག་རྩལ་གསརཔ་ཡོད་པ་ཅིན་གཡོག་གི་གོ་སྐབས་ང་བཅས་ར་མི་སྡེ་གོང་འཕེལ་གྱི་དོན་ལུ་ཏེ་ཁོང་ལུ་སྟབས་མ་བདེ་མི་འདི་སྐྱིན་འགྲུལ་མ་ཐོབ་པའི་གི་སྟབས་མ་བདེཝ་ཨིན་པས། ད་ཨ་ནི་སྐྱིན་འགྲུལ་འདི་ཐོབ་ག་དེ་དྲག་དྲག་ཅིག་ང་བཅས་གཞུང་གི་ཁ་ཐུག་ལས་རྒྱབ་སྐྱོར་ཕུལ་དགོ་པས་ཟེར་མི་འདི་ད་ལྟོ་གི་བར་ན་ང་འབད་བ་ཅིན་ཆ་གནས་སྦོམ་སྦེ་ར་འདུག་ཟེར་ཞུ་གེ་ལགས། ལགས། སྐྱིན་འགྲུལ་མ་ཐོབ་པའི་མེན་པས། སྐྱིན་འགྲུལ་འདི་ཐོབ་སོངམ་ད་གཞུང་གི་ཕར་དངུལ་ཁང་གི་ཁ་ཐུག་ལས་སྐྱིན་འགྲུལ་འདི་བྱིན་ལེན་མི་གིས་ལེན་འབག་ཞིནམ་ད་ཁོང་གཉིས་ཀྱི་བར་ན་གི་ཏེ་ཧ་ལམ་ཏེ་ཡོདཔ་ཅིག་སྐྱིན་འགྲུལ་འདི་ལོག་མ་བཏབ་ཚུན་ཚོད་ཀྱི་བར་ན་ལུ་ཁོ་གིས་སྟབས་བདེཝ་མ་བདེཝ་ཅིག་མ་ཐོན་ཚུན་ཚོད་ཀྱི་བར་ན་ལུ་སྐྱིན་འགྲུལ་ལེན་མི་དང་དངུལ་ཁང་གི་བར་ན་ལུ་ཏེ་ཨིང་སྐད་ནང་འབད་བ་ཅིན་ཌིསི་ཀོ་ནེཀཊ་སླབ་མས་པ། ལགས། ཏེ་ཡོདཔ་ཅིག་གནམ་མེད་ས་མེད་འབྲེལ་བ་མེདཔ་སྦེ་ཡར་འགྱོཝ་མས་པ་ལགས། ལགས། ཏེ་ཨ་ནི་འབྲེལ་བ་གཏན་འཇགས་འབྲེལ་བ་འཐབ་མི་གི་ཏེ་གཙུག་སྡེ་ཅིག་འབད་རུང་ཡིག་ཚང་ཅིག་འབད་རུང་སྒྲིང་སྒྲིང་སྦེ་དགོ་པས་ཟེར་ག་དེ་སྦེ་འབད་དོ་ག་ལྟ་ནི་ཅིག། ཏེ་ཨ་ནི་ཅིག་ཆ་ཤས་བཟང་པོ་ཅིག་ང་བཅས་ད་རེས་ཀྱི་ལམ་ལུགས་འདི་ནང་ནི་བཙུགས་ཏེ་ཡོད་ཟེར་ཞུ་ནི། ལགས། མི་ཅིག་ད་ཅི་ཨ་ནཱ་ལུ་གསལ་དགོཔ་ཅིག་འདི་ད་ནཱ་བུ་གི་དམིགས་ཡུལ་ཅིག་འདི་ང་བཅས་ར་ད་ཕྱི་ཚོང་འདི་ཚུ་ཡར་དྲག་བཏང་ནི་སྦེ་སྨོ་ཤིག་ལགས། ད་ཕྱི་ཚོང་ཡར་དྲག་བཏང་ནི་དེ་ལས་དེ་བཟུམ་སྦེ་ང་བཅས་ར་གི་རྒྱལ་ཁབ་ནང་ལུ་ཏེ་རོགས་ལུ་གནམ་མེད་ས་མེད་ཏེ་ད་ནང་འདྲེན་ལུ་རེ་མ་དགོཔ་བཟོ་ནི་དང་དེ་ལས་དེ་བཟུམ་སྦེ་ར་ང་བཅས་ཀྱི་ཏེ་ད་འཕྲུལ་རིག་དང་འབྲེལ་བའི་གི་རིག་པ་གསརཔ་བཏོན་ནི་དེ་ལས་དེ་བཟུམ་སྦེ་ཏེ་ད་ལཱ་གཡོག་གི་གོ་སྐབས་ལེ་ཤ་བྱིན་ནི་ཟེརཝ་ད་ལུ་ས་གོ་ཅིག་འདི་ཨོ་བཏུབ་ར་འདུག་ག་ཟེར་མི་ཅིག་མི་རློབས་ཀྱི་དབང་ལུ་བཏངམ་འདྲཝ་ཅིག་འབད་བ་ཅིན་ཏེ་རུང་གཞན་རྒྱལ་ཁབ་ལུ་དཔེ་བལྟཝ་འདྲཝ་ཅིག་འབད་བ་ཅིན་མི་རློབས་མང་ནི་འདི་གིས་ཏེ་ད་ཐབས་ལམ་སྟོན་ས་ས་གོ་བཟོ་ས་ལེ་ཤ་འདུག་པ་ལགས། ད་ང་བཅས་ནཱ་འབད་བ་ཅིན་ད་ང་གིས་འབད་མི་འདི་གཞན་ཅིག་གིས་དཔེ་ལྟ་གཞན་གྱིས་འབད་མི་འདི་དོ་རུང་སོ་སོ་ཅིག་དཔེ་ལྟ་ཡི་ག་ལས་ཏེ་ཡོདཔ་ཅིག་རིག་པ་དང་ཐབས་ལམ་ཅོག་ར་འཐདཔ་སྦེ་ར་ཏེ་རང་ཡར་རྒྱས་འགྱོ་མ་ཚུགས་ས་གཞན་མི་འདི་ལྡབ་སྦེ་འབད་བའི་གི་རིག་པ་དང་ཐབས་ལམ་ཙང་ཙང་ར་འོང་དོ་བཟུམ་སྦེ་མཇལ་ཡི་ལགས། ད་ཚུན་ཚོད་ཀྱི་བར་ན་ལུ་ཏེ་དེ་ཅིག་ག་དེ་སྦེ་ར་གཟིགས་ནི་སྨོ་ལགས། གསུང་བདེན་ཟེར་ཞུ་གེ། མ་པ་ང་བཅས་ར་སྤྱིར་བཏང་གི་ད་དེ་སྦེ་ཞུཝ་ད་ལུ་ང་བཅས་ར་འབྲུག་པའི་མི་སེར་འདི་ཚུ་དགོངསམ་ཁྲེལ་མ་ཆེ་ཟེར་ཞུ་ནི་ལགས། ལགས། ཏེ་མ་པ་ང་བཅས་ར་ལཱ་འབད་ཐངས་འདི་ཨ་ནེ་སྦེ་ར་འདུག་ཟེར་ཞུ་ནི་ལགས། ད་གཅིག་གིས་འབད་དེ་འབད་འབད་གནས་སྐབས་གསརཔ་ཅིག་བཏོན་ཏེ་འབད་འདི་གིས་ཁེབ་ས་ཅིག་ཐོབ་པས་ཟེར་མནོ་བ་ཅིན་ད་ང་གིས་འདི་དེ་ཅིག་འབད་བ་ཅིན་མི་དྲག་ག་ཟེར་མི་འདི་ཏེ་ཨ་ནེ་སྦེ་ར་ང་བཅས་ར་གི་གོ་ལ་གི་ཚོང་ཁང་ཅིག་བཙུགས་འབད་བ་ཅིན་ཏེ་དཔེ་ག་དེ་བལྟ་མི་དགོ་པས་ཏེ་ལགས། ཌཱ་ཀ་གི་ཕར་ལས་ང་བཅས་ར་གི་བང་ལ་དེཤ་གི་རྒྱལ་ཁབ་ནང་ལས་ཌཱ་ཀ་ལས་ཏེ་མར་ལས་ང་བཅས་ཀྱི་གོ་ལ་ཁོང་གིས་ཌཱ་ཀ་སེལ་ཟེར་མི་གི་ཁོང་གིས་མར་ལས་གོ་ལ་འདི་ཚུ་ནཱ་བཏོན་ཞིནམ་ད་བཙོང་མི་འདི་ར་དཔེ་བཞག་ད་རུང་བཏུབ་པས། ཏེ་གཅིག་གིས་འབད་གཉིས་ཀྱིས་འབད་གསུམ་གྱིས་འབད་འབད་གོ་ལ་ཉོ་མི་འདི་ཚད་ཅིག་གིས་མེད་བཙོང་མི་འདི་མང་སུ་ཅིག་འགྱོ་འབདཝ་ད་ལུ་སྟབས་མ་བདེ་མི་ཅིག་ཨ་ནི་ཐོནམ་མེན་ན་ཟེར། འདི་བཟུམ་སྦེ་ར་ང་བཅས་ར་གི་གནས་སྐབས་རིག་པ་ཚོང་ལཱ་ག་ཅི་འབད་དེ་འབད་ས་ཅིག་རུང་འདི་ཐོནམ་འདི་དཔེ་སྲིད་ཟེར་ཞུ་གེ་ལགས། འདི་ཐོནམ་འདི་དཔེ་སྲིད་ཟེར་ཞུ་དགོ་མི་འདི་གཅིག་འདི་ང་བཅས་ར་གི་ང་བཅས་ལུ་དུམ་གྲ་ཅིག་མགུ་མི་ཚོར་བས་ལགས། ང་བཅས་ཕྲན་བྱུང་སྦེ་ར་ལཱ་འབད་དགོ་པས། ནུབ་གཅིག་ནང་ར་ང་བཅས་ཕྱུགཔོ་འགྱོ་དགོ་པས། ཏེ་ཚོང་ལཱ་འདི་ནངས་པ་ལེགས་ཤོམ་ཅིག་འགྱོ་མ་བཏུབ་པ་ཅིན་འདི་ནང་ལས་ཏེ་སེམས་ཤུགས་བསྐྱེད་ནི་མེན་པར་ཞིནམ་ད་ཏེ་རྒྱབ་བཤིག་སྟེ་སྦེ་ཨ་ལེགས་ཤོམ་མི་འགྱོ་ད་གུ་ཕོག་ནི་མས་ཟེར་འདི་ནང་ལས་ར་སེམས་དཔའ་ཞུམ་སྟེ་སྦེ་དཔའ་ཉམས་ཏེ་སྦེ་ཏེ་འདི་ནང་ལས་གནམ་མེད་ས་མེད་བློ་སྟོབས་ཉམས་འགྱོ། ཏེ་ཚོང་ལཱ་འབད་ནི་གི་གནམ་མེད་ས་མེད་བློ་ཡིད་བདེཝ་མེད། ཏེ་ཁེབ་ས་ཅིག་ཐོབ་མ་ཚུགས་འབད་བ་ཅིན་ད་རུང་ང་གིས་ཨ་ནི་འབད་བ་ཅིན་མི་དྲག་ག། གནས་སྐབས་རིག་པ་གསརཔ་ཅིག་ཨ་ནི་སྟོན་པ་ཅིན་མི་དྲག་ག་ཟེར་གི་ཏེ་ཨ་ནི་དུས་ཚོད་ཅིག་བཏོན་ཏེ་སྦེ་ཐུགས་བསམ་བཞེས་ནི་འདི་སྐྱོན་སུ་ཅིག་བཟུམ་ཅིག་སྦེ་མཇལ་ཡི་ཟེར་ཞུ་ནི་ཨིན་ལགས། ཏེ་ཨ་ནི་འབདཝ་ད་ལུ་ད་ལྟོ་གི་གནས་སྟངས་ནང་ལུ་འདི་ང་གིས་འབད་དེ་འབད་བ་ཅིན་ནད་ཡམས་ཀོ་བིཌ་འདི་གིས་སྦེ་ཏེ་ང་བཅས་ལུ་འདི་ང་དང་རྡོ་རྡོ་བརྗེ་བརྗེཝ་བཟུམ་ཅིག་སྦེ་ར་ཡར་སོ་ཡི་ཟེར་ཞུ་ནི་ལགས། ག་ར་གིས་གནས་སྐབས་དང་རིག་པ་གསརཔ་ཐོབ་ཐོབ་བཟུམ་སྦེ་ར་མཇལ་ཡི་ཟེར་ཞུ་ནི་ལགས། ཏེ་མ་གཞི་ང་བཅས་ཀྱི་ད་ལྟོ་རྒྱལ་ཡོངས་ཀྱི་སྐྱིན་འགྲུལ་གྱི་འགན་ལེན་ཐབས་ལམ་འདི་ཏེ་མི་དབང་མངའ་བདག་རིན་པོ་ཆེ་གི་བཀའ་སློབ་བཟང་པོ་ལྟར་དུ་སྦེ་ར་མི་དབང་མངའ་བདག་རིན་པོ་ཆེ་བཀའ་སློབ་ཀྱི་ཆ་ཤས་བཟུམ་ཅིག་སྦེ་ང་བཅས་ཀྱི་སྒྲུབ་ཐབས་ལུ་ཏེ་ང་བཅས་ཀྱི་གཞི་བཙུགས་འདི་བཟུམ་ཅིག་འབདཝ་ད་ལུ་སྐྱིན་འགྲུལ་གྱི་ཐབས་ལམ་ཅིག་གཞི་བཙུགས་འདི་བཟུམ་ཅིག་འབདཝ་ད་ལུ་ད་ཅི་ཁྱོད་ར་གིས་གསུང་དོ་བཟུམ་སྦེ་དང་པ་ཟེརཝ་ད་ལུ་ཏེ་ཕྱིར་ཚོང་འདི་ཡར་རྒྱས་བཏང་ནི་ཨིན་ལགས། གཉིས་པ་ཟེརཝ་ད་ལུ་ང་བཅས་ནང་འདྲེན་འདི་ག་དེ་དྲག་དྲག་མར་ཕབ་རྐྱབ་གེ་ཟེར། གསུམ་པ་ཟེརཝ་ད་ལུ་འཕྲུལ་ཆས་ལས་བརྟེན་པའི་གི་གློག་རིག་གི་རིག་པ་གསརཔ་འདི་ང་བཅས་ཀྱིས་རྒྱ་སྐྱེད་བཏང་གེ་ཟེར། ཏེ་འདི་ནང་ལུ་ག་ར་གསུམ་ཆ་ར་ང་བཅས་ཀྱིས་སྒྲུབ་ཚུགསཔ་འདྲཝ་ཅིག་འབད་དེ་འབད་བ་ཅིན་ཏེ་ངམ་ངམ་ཤུགས་ཀྱིས་ར་གཡོག་གི་གོ་སྐབས་འདི་སྦོམ་སྦེ་བཟོ་ཚུགས་ནི་མས་ཟེར། ཏེ་ཨ་ནི་ལུ་དམིགས་ཏེ་འབད་དོ་ཟེར་ཞུ་ནི་ལགས། ཏེ་ཨ་ནི་སྦེ་དམིགས་ཏེ་འབདཝ་ད་ལུ་ཏེ་ད་ལྟོ་ང་ད་ཅི་གོང་ལུ་ཞུ་དོ་བཟུམ་སྦེ་ཡིག་ཚང་ཅིག་ལོགས་སུ་སྦེ་ང་བཅས་ཀྱིས་གཞི་བཙུགས་འབད་དགོ་མི་འདི་ཏེ་རྩ་བ་ར་ཁོང་གི་ཞུ་ཡིག་འདི་ཏེ་ལས་འགུལ་གྱི་ཞུ་ཡིག་འདི་འབག་འོངམ་ད་ལུ་ཏེ་གནས་སྐབས་ག་ར་ཅོག་ར་གཅིག་པ་ཅིན་ཡིག་ཚང་འདི་ནང་ལས་ང་བཅས་ཀྱིས་ལམ་སྟོན་བྱིན་ནི་གི་གོ་སྐབས་ཡོད་ཟེར་ཞུ་ནི་ལགས། ཝའེ་འདི་ནང་ལུ་ཨ་ཙི་མང་ར་མངམ་མས་ཟེར། དང་པ་ལས་འོང་མི་འདི་ཨ་ནི་མས། གཉིས་པ་འོང་མི་འདི་ཨ་ནི་མས། གསུམ་པ་འོང་མི་འདི་ཨ་ནི་མས། ཏེ་ཁྱོད་ལུ་ཁེབ་ས་ཐོབ་ཐོབ་དྲག་ག་ཟེར། ཏེ་སྐྱིན་འགྲུལ་འདི་ཐོབ་པས་ཟེར་བ་ཅིན་ཁེབ་ས་ལུ་དམིགས་ཏེ་སྦེ་ང་ལུ་སྐྱེད་ཅིག་ཐོབ་པས་འབག་ཡར་སོང་ཟེར་གྱི་ལོ་རྒྱུས་འདི་རྩ་དང་པོ་ལས་མེད་ཟེར་ཞུ་གེ་ལགས། ད་ལྟོ་གི་གནས་སྟངས་ནང་ལུ་དངུལ་ཁང་སྐྱིན་འགྲུལ་བྱིན་མི་དངུལ་ཁང་ཟེར་མ་ཟེར་མི་གཞུང་ཟེར་མ་ཟེར་མི་སྐྱིན་འགྲུལ་ལེན་མི་ཟེར་མ་ཟེར་མི་ང་བཅས་སྤྱི་རུབ་ཀྱི་ཐོག་ལས་སྦེ་ཚོང་འདི་སྡོམ་རྐྱབ་བཟུམ་གྱི་ཏེ་ཐུགས་བསམ་ཅིག་བཞེས་ཞིནམ་ད་སྦེ་འབད་དགོ་པའི་དུས་ཚོད་ཁར་ཨིན་ཟེར་ཞུ་ནི། ད་ཨ་ནི་འབད་དེ་འབདཝ་ད་ལུ་སྐྱིན་འགྲུལ་ཞུ་མི་གི་ཏེ་ཞུ་ཡིག་གི་ལས་འགུལ་གྱི་ཞུ་ཡིག་འབག་འོང་སྟེ་འབད་དེ་འབད་ས་ཅིག་རུང་འདི་ནང་ང་བཅས་ཀྱིས་མཐར་ཕྱིན་སྦེ་འགོ་ལས་མཇུག་ཐབས་ལེགས་ཤོམ་སྦེ་གོ་བ་དབྱེ་ཞིབ་རྐྱབ་ཞིནམ་ད་སྦེ་ཏེ་ལེགས་བཅོས་འབད་ཞིནམ་ད་ཏེ་ཁོང་ལུ་བཀའ་སློབ་འདི་ང་བཅས་ཀྱིས་བསླབ་བྱ་ལྟར་དུ་སྦེ་ཏེ་ང་བཅས་རྒྱབ་སྐྱོར་ཕུལ་ནི་ཨིན་ཟེར་ཞུ་གེ་ལགས། ཏེ་ནཱ་ལས་ཕར་འདི་སྐྱིན་འགྲུལ་འདི་གི་འོག་ལུ་འདི་ཏེ་ང་བཅས་ར་གི་རྒྱལ་ཡོངས་སྐྱིན་འགྲུལ་གྱི་འགན་ལེན་ཐབས་ལམ་འདི་གི་ཏེ་ང་བཅས་ཚོགས་ཆུང་ཅིག་ཡོད། ཚོགས་ཆུང་གི་ཁྲི་འཛིན་ནི་ང་ར་ཨིན་ཟེར་ཞུ་གེ་ལགས། ཏེ་ཨ་ནི་འབད་དེ་འབདཝ་ད་ལུ་ཏེ་ང་རའི་ཁ་ཐུག་ལས་འདི་ད་ང་ཚུ་ལེགས་ཤོམ་སྦེ་དབྱེ་བ་ཕྱེ་སྟེ་བལྟ་དགོཔ་འདུག། ཏེ་ཉམས་མྱོང་འདི་ཏེ་གཞན་ཁར་བལྟ་བར་འགྱོ་ར་མི་དགོ་པས་ལགས། ང་ད་ཅི་གོང་ལུ་ཞུ་དོ་བཟུམ་ཐབས་ལམ་ཧེ་མ་ལས་གཞི་བཙུགས་འབད་ནུག། ཉམས་མྱོང་ང་བཅས་ར་ནཱ་མ་ལ་ལམ་མ་ཚང་ཚངམ་སྦེ་ར་ནཱ་ར་འདུག་ལགས། ག་ཏེ་འཐུས་ཤོར་ཡི་ག། ག་ལས་ཕར་འགྱོ་འགྱོ་ཡི་ན། ག་ཏེ་ག་ཅི་ལས་བརྟེན་ཏེ་འཐུས་ཤོར་སོཔ་ཨིན་ན། འཕྲུལ་རིག་མེད་པའི་གི་དཀའ་ངལ་ཨིན་ན། མི་སྟོབས་མ་ལོང་པའི་གི་དཀའ་ངལ་ཨིན་ན། མི་སྟོབས་ཡོད་པ་ཅིན་ཁྱད་ཆོས་མེད་པའི་གི་དཀའ་ངལ་ཨིན་མེན་ན། ད་ང་ཚུ་ག་ར་ང་བཅས་ཀྱིས་ཧ་གོ་ཚུགས་པའི་ཉམས་མྱོང་ནཱ་ར་འདུག་ཟེར་ཞུ་ནི། ལགས་སོ་ལགས་སོ། མི་རྗེ་ད་ཅི་ཡང་ནི་ཞུ་དགོ་ནི་མས་ལགས། ད་ད་རེས་ཀྱི་ད་ང་བཅས་ར་རྒྱལ་ཡོངས་སྐྱིན་འགྲུལ་འགན་ལེན་ཐབས་ལམ་གྱི་ནང་ལྷོདཔ་ད་ལུ་མ་པ་ལས་ར་ཐབས་ལམ་འདི་ཚུ་གསརཔ་སྦེ་བཏོན་ཞིནམ་ལས་འཆར་གཞི་འདི་ཚུ་གསརཔ་སྦེ་བཏོན་ཏེ་སྦེ་བཙུགས་དགོ་པས་ན། ཡང་ཅིན་རུང་ཧེ་མ་ལས་ད་ཅི་ང་བཅས་ཀྱི་ད་ཧེ་མ་གི་BYC་ལོ་REDCL་ལོ་དེ་ལས་དེ་བཟུམ་སྦེ་ར་ང་བཅས་ར་ཏེ་ད་གཞན་མི་གི་ཐབས་ལམ་བཏོན་ཏེ་ཡོད་མི་ཚུ་ཏེ་ལ་ལུ་ཅིག་འཐུས་ཤོར་སོང་རུང་ལ་ལུ་ཅིག་ཐག་ཆོད་ཅན་སྦེ་འགྱོ་འོང་ག་ཡང་མི་ཤེས་ལགས། ད་ང་བཅས་ཀྱིས་ཏེ་ད་ག་ར་འཐུས་ཤོར་ཟེར་ཞུ་མི་ཤེས་པས། ཨ་ནི་བཟུམ་འབདཝ་ད་ད་དེ་ཚུ་རུང་ཁ་སྐོང་འབད་རྒྱ་སྐྱེད་འབད་དེ་ལས་དེ་ནང་ལུ་ཏེ་ད་གྲོགས་རམ་རེ་དགོཔ་འདྲཝ་ཅིག་འབདཝ་དེ་ཚུ་ལུ་ཡང་འོས་འབབ་ཡོད་ག་ལགས། ཨིན་ཅི་མིན་ཅི་ར་ཐབས་ལམ་གསརཔ་བཏོན་མ་ལས་ལུ་ཏེ་ཞུ་ཡིག་དང་དེ་ལས་དེ་ཚུ་ག་ར་གསརཔ་བཟོ་བཙུགས་མི་ཚུ་ལུ་རྐྱངམ་ཅིག་འོས་འབབ་ཡོདཔ་ཡོདཔ་ཨིན་ན་ཅིག། ཐབས་ལམ་གསརཔ་ཟེར་འདི་ལུ་རྐྱངམ་ཅིག་མེན་ཟེར་ཞུ་ནི་ལགས། ཏེ་ཐབས་ལམ་གསརཔ་བཏོན་མི་ཏེ་ལོ་གཅིག་ཁ་ཐུག་ལས་ང་བཅས་ར་ད་ལྟོ་ཚོང་ལཱ་འབད་དེ་ཡོད་མི་འདི་རྒྱ་སྐྱེད་བཏང་དགོ་པ་ཅིན་ལགས། ལགས། ཚོང་ལཱ་འདི་རྒྱ་སྐྱེད་བཏང་ནི་གི་མནོ་བསམ་ཡོདཔ་འདྲཝ་ཅིག་འབད་དེ་འབད་བ་ཅིན་ཏེ་ག་ཅི་མེན་ཚེ་ག་ཅི་འབད་དེ་འབད་ས་ཅིག་རུང་ནང་བཟོ་དང་བཟོ་གྲྭ་ཆུང་བ་གི་ལས་འགུལ་ཅིག་འགོ་བཙུགས་ཏེ་འབད་དེ་འབད་ས་ཅིག་རུང་ལས་འགུལ་བར་མ་ཅིག་འགོ་བཙུགས་ཏེ་འབད་དེ་འབད་ས་ཅིག་རུང་ལས་འགུལ་སྦོམ་འདི་གི་ལས་ད་རུང་ཐེབས་སྦེ་ར་རྒྱ་སྐྱེད་བཏང་ནི་འབད་དེ་འབད་ས་ཅིག་རུང་ག་ར་འདི་ནང་ཆ་ཚང་སྦེ་ཚུད་ཡོད་ཟེར་ཞུ་ནི་ལགས། ཏེ་འདི་དང་འདི་ལུ་ཐོབ་འདི་དང་འདི་ལུ་མི་ཐོབ་ཟེར་མི་འདི་ང་བཅས་ཁ་ཐུག་ལས་ཏེ་ཚུད་མི་དང་མ་ཐོབ་མི་དང་ཐོབ་མི་གི་བར་ན་དབྱེ་ཁག་འདི་རྩ་དང་པོ་ལས་མེད་ཟེར་ཞུ་གེ། དེ་འབདཝ་ད་ཁག་ཆེ་བ་ར་ང་བཅས་ར་གི་ད་ལྟོ་གི་གནས་སྟངས་ནང་ལུ་དཔལ་འབྱོར་གྱི་གནས་སྟངས་འདི་དུམ་གྲ་ཅིག་མར་བབས་ཏེ་སྦེ་འགྱོཝ་ད་ལུ་དཔལ་འབྱོར་གྱི་ལྷན་ཐབས་འདི་ཏེ་སྒྲིང་སྒྲིང་སྦེ་འབད་དགོཔ་འདྲཝ་ཅིག་འབད་དེ་འབད་བ་ཅིན་ངོ་མ་ར་ཆ་ཤས་འདི་ག་ཅི་ཚང་དགོཔ་སྨོ་ཟེར་བ་ཅིན་ཏེ་ང་བཅས་ཀྱི་ས་གོ་བཞི་འདི་ད་ཅི་ང་གིས་ངོས་འཛིན་འབད་འབད་ནཱ་ཞུ་དོ་བཟུམ་སྦེ་ཕྱིར་ཚོང་འདི་གོང་འཕེལ་བཏང་དགོ། ནང་འདྲེན་འདི་ག་དེ་དྲག་དྲག་མར་ཕབ་རྐྱབ་དགོ། དེ་ལས་ང་བཅས་ཀྱི་གློག་རིག་དང་འབྲེལ་བའི་གི་འཕྲུལ་རིག་གི་གནས་སྐབས་དང་རིག་པ་གསརཔ་འདི་ཚུ་རྒྱ་སྐྱེད་བཏང་དགོ། ཏེ་འདི་དང་བསྟུན་ཏེ་སྦེ་ང་བཅས་གཡོག་གི་ས་སྟོང་གོ་སྐབས་འདི་ཚུ་མ་རྩ་ཚང་མ་བཏུབ་བཏུབ་སྦེ་བཟོ་ཚུགས་པའི་གི་ཏེ་ཡུལ་ཅིག་ཐོབ་འདྲཝ་ཅིག་འབད་དེ་འབད་བ་ཅིན་ཏེ་འདི་ནང་ལུ་རྒྱབ་སྐྱོར་འབད་དགོཔ་འདི་གལ་ཆེ་ཟེར་ཞུ་ནི་ལགས། ཏེ་མ་གཞི་འདི་ང་བཅས་རའི་ཚོང་ལཱ་འདི་ལག་ལེན་འཐབ་ལས་འགུལ་ང་བཅས་ཀྱི་སྐྱིན་འགྲུལ་གྱི་ཐབས་འགན་ལེན་གྱི་རྒྱབ་སྐྱོར་འདི་ཕུལ་འབདཝ་ད་ལུ་ད་ཁེབ་ས་ཐོབ་མི་ལུ་རྐྱངམ་ཅིག་མཐའ་འཁྱོལ་ཅན་སྦེ་འགྱོ་མི་ལུ་རྐྱངམ་ཅིག་བྱིན་ཚུགས་ག་ཟེར་བ་ཅིན་དེ་སྦེ་བྱིན་མི་ཚུགས་ཟེར་ཞུ་ནི་ལགས། ཁེབ་ས་ལུ་བལྟ་སྟེ་སྦེ་ཚོང་རྐྱབ་ཨིན་ཟེར་ཞུ་ནི་ལགས། ཏེ་ཁེབ་ས་འདི་ག་དེ་སྦེ་ཐོབ་ཚུགས་ག་མཐའ་འཁྱོལ་ཅན་ཅིག་འགྱོ་ཚུགས་མི་ཚུགས་ག་འདི་གནམ་གོང་མ་འདི་རྩ་བ་ལས་མཐོང་ཚུགསཔ་ལཱ་ཁག་ཡོད་ཟེར་ཞུ་གེ། གནས་སྟངས་དང་བསྟུནམ་ད། ད་ཨ་ནི་འབདཝ་ད་ལུ་ཏེ་མ་གཞི་འདི་ཁག་ཆེ་བ་ར་ང་བཅས་ཀྱི་ཞུ་ཡིག་འདི་འབག་འོང་འབདཝ་ད་ལུ་ཤེས་མི་གིས་འབག་ལོང་ཚ་ཁ་ཚུད་མི་གིས་འབག་ལོང་ གནས་སྐབས་ཡོད་པའི་ཚ་ཁ་མ་ཚུད་མི་གི་བར་ལུ་ཚ་ཁ་མ་ཚུད་མི་འདི་རྒྱབ་བཅུག་བཞག་ནི་མེན་པར་ཞིནམ་ད་གདོང་ཁར་འཐོན་ཏེ་སྦེ་ལགཔ་བཤེད་དེ་ཡར་འཐེན་དགོཔ་འདི་གལ་ཆེ། ཏེ་ང་བཅས་གཞུང་གི་ཁ་ཐུག་ལས་འདི་ཨ་ནི་འདི་ཚུ་ག་ར་གྲ་སྒྲིག་ཚུད་དེ་སྦེ་ཡོད། ཏེ་དེ་སྦེ་ཕུལ་ཚུགས་པ་ཅིན་ཏེ་སྤྱིར་བཏང་གི་བརྒྱ་ཆ་ལས་བརྒྱ་ཆ་ཐག་ཆོད་ཅན་ཅིག་སྦེ་འགྱོ་ཚུགས་ཟེར་ཞུ་ནི་མེད། དེ་འབདཝ་ད་བརྒྱ་ཆ་ལས་50་ལྷག་ཙམ་ཅིག་འདི་ཏེ་ཐག་ཆོད་ཅན་སྦེ་ར་འགྱོ་ཚུགས་པའི་གི་ཏེ་རེ་བ་འདི་བསྐྱེད་དོ་ཟེར་ཞུ་ནི་ལགས། མི་རྗེ་ད་མ་པ་ད་རིས་ཞུ་ནི་འདི་ཧ་དོ་བཟུམ་ཅིག་འབྱུང་ག་མི་ཤེས། ཧ་དར་སྦེ་ཞུ་རུང་དྲན་གསོ་འདི་ཧེ་མ་ལས་ཕུལ་དཔ་འདྲཝ་ཅིག་འབད་བ་ཅིན་ཏེ་ད་ལྟ་ཧ་རུང་ཏེ་དེ་ལས་བརྟེན་ཏེ་སྦེ་ཏེ་ད་ལྟ་ཐུགས་རིགཔ་སྒྲིམ་ནི་རུང་འདྲ་དྲན་པ་བཏོན་ནི་རུང་འདྲ་དེ་གོ་སྐབས་ཅིག་ཕུལ་ཚུགས་ནི་མས། ཨ་ནི་འབདཝ་ད་ལུ་ད་ཧེ་མ་གི་ཐབས་ལམ་ཏེ་ད་ད་ཅི་གོང་ལས་ཞུ་ཡི་ལགས། ང་བཅས་ཀྱིས་ཏེ་ད་BOIC་ལུ་གཞན་མི་གིས་ཏེ་ད་ཐབས་ལམ་བཏོན་ཏེ་ཡོད་མི་ཚུ་ཏེ་ག་འབདཝ་ད་ལུ་སྲིད་ཚོགས་ལས་བརྟེན་ཏེ་སྦེ་བྱུང་བྱུང་མི་འཆར་གཞི་ཅིག་སྲིད་ཚོགས་ལས་བརྟེན་ཏེ་སྦེ་བྱུང་མི་གི་ཐབས་ལམ་ཅིག་འབདཝ་ད་ལུ་ཏེ་ལ་ལུ་གིས་ཧེ་མ་ལས་ཁ་བཏང་དོ་བཟུམ་འབད་བ་ཅིན་སྲིད་ཚོགས་ཀྱི་ཏེ་ད་དབང་ལུ་ཐལ་ཞིནམ་འབད་ཞིནམ་ལས་ཏེ་རྒྱབ་སྐྱོར་འདི་ཚུ་འདི་ཚུ་ལུ་འགྱོ་དོ་བཟུམ་གཞན་མི་འདི་ཚུ་ཐོབ་མ་ཚུགསཔ་བཟུམ་མའི་གི་ད་བདེན་འཛིན་འདི་ང་བཅས་ཞུ་ནི་མེད། དེ་འབདཝ་ད་ཉོག་བཤད་འདི་ཨ་ནི་སྦེ་སྐྱེ་དོ་བཟུམ་སྦེ་གི་ཚོར་སྣང་རེ་བྱུང་སྲིད་ཅི། ཨ་ནི་སྦེ་ཡར་སོངམ་འདྲཝ་ཅིག་འབད་བ་ཅིན་ཡོད་མི་ཚུ་ལུ་མང་སུ་ཐོབ་ནི་བཟུམ་ཏེ་རོགས་ཏེ་མར་ལས་ལུ་ཞུ་བ་དང་དེ་ལས་ཁོང་གི་ཐབས་ལམ་དང་ཐབས་ཤེས་ཀྱི་ཏེ་ད་པོརོ་པོ་ཟཱལ་ཟེར་སླབ་མས། ཁོང་གིས་ཏེ་ཞུ་ཡིག་འདི་ཚུ་ལེགས་ཤོམ་སྦེ་བཙུགས་ཏེ་སྦེ་ཞུ་རུང་དེ་ལུ་མ་ཐོབ་སྦེ་འགྱོ་ནིའི་ཉེན་ཁ་ཡང་འདུག་པ་སྨོ་ཤིག་ལགས། ཨ་ནི་འབདཝ་ལས་བརྟེན་ཏེ་སྦེ་དེ་ཚུ་ཡང་མི་འགྱོ་ནི་གི་ཏེ་ད་ངོས་ལེན་ཅིག་དང་ཁས་ལེན་ཅིག་ག་དེ་སྦེ་ཡོད་ག་ཅིག་ལགས། ལགས། ད་མ་པ་འདས་པའི་གི་རིང་ལུ་འདི་འདས་པའི་གི་ལོ་འདི་ཚུ་ནང་འདས་པའི་གི་འཆར་གཞི་འདི་ཚུ་འདས་པའི་གཞུང་གི་སྐབས་ལུ་འདི་ག་དེ་སྦེ་མཛད་ཅི་ག་ག་དེ་སྦེ་འབད་ཡི་ག་འདི་ཏེ་ད་རིས་སྦྱང་གི་གཏམ་འདི་ཕྱི་བདེན་ཕྱི་མི་བདེན་ཟེར་ཞུ་ནི་ཨིན་ལགས། ཏེ་དཀར་པོའི་ལོ་ལུ་གནགཔོ་སྐྱེས་སྦེ་རྡོག་རི་རི་སྦེ་ང་བཅས་ར་གི་གདོང་ལུ་གསལ་སྟོན་ཧིང་སངས་ས་སྦེ་ཨ་ནི་སྦེ་འབད་ནུག་ཟེར་མི་འདི་མ་ཚུད་ཚུན་ཚོད་བར་ན་ང་བཅས་ཞུ་མི་ཤེས། འདི་ལུ་སྐྱོན་བརྗོད་སྦེ་ཞུ་མི་ཤེས། བསྟོད་པ་སྦེ་རྐྱབ་མི་ཤེས་ཟེར་ཞུ་ནི། དེ་འབདཝ་ད་ལུ་ང་བཅས་ར་ནཱ་ལས་ཕར་ད་ལྟོ་གནས་སྟངས་ནང་ལུ་འདི་ཏེ་འདི་བཟུམ་འབད་ནི་རྩ་དང་པོ་ལས་མི་རུང་ཟེར་ཞུ་ནི་ལགས། རྒྱལ་ཁབ་སྟབས་མ་བདེ་བའི་སྐབས་སུ་ཨིན་ཟེར་ཞུ་གེ་ལགས། གཞུང་གི་དཔལ་འབྱོར་ཟེར་ང་བཅས་ཀྱི་ཨི་ཀོ་ནོ་མི་ཟེར་དཔལ་འབྱོར་རྒྱ་སྐྱེད་གཏང་དགོ་པས། དཔལ་འབྱོར་ལྷན་ཐབས་འབད་དགོ་པས། དཔལ་འབྱོར་ད་སྔར་ག་ཨིན་པས་སྔ་ཤུལ་ག་ཨིན་པས་ཡར་ལྷོང་དགོ་པས་ཟེརཝ་ད་ལུ་སྒེར་སྡེ་འདི་གོང་འཕེལ་གཏོང་མ་ཚུགསཔ་འདྲཝ་ཅིག་འབད་དེ་འབད་བ་ཅིན་ཏེ་འདི་ནང་ལུ་སྟབས་མ་བདེཝ་སྦོམ་སྦེ་ར་ཐོན་འོང་ཟེར་ལགས། ཏེ་སྒེར་སྡེ་ཟེརཝ་ད་ལུ་ཚོང་ལཱ་སྦོམ་རྐྱབ་མི་ལུ་སྒེར་སྡེ་རྐྱངམ་ཅིག་སྦེ་གོཝ་མེན་ཟེར་ཞུ་ནི་ལགས། གཡོག་གི་གོ་སྐབས་ལས་བཅད་དེ་བལྟཝ་འདྲཝ་ཅིག་འབད་བ་ཅིན་གཡོག་གི་གོ་སྐབས་ནང་ལས་བརྒྱ་ཆ་ལས་54་54་འདི་ང་བཅས་སོ་ནམ་གྱི་ཏེ་ལས་འགུལ་འདི་ཚུ་ལས་བརྟེན་ཏེ་གཡོག་གི་གོ་སྐབས་བྱིན་ཏེ་འདུག་ལགས། འདི་གིས་སྦེ་ནང་འཁོད་འོང་འབབ་ལུ་ག་དེམ་ཅིག་འདུག་ཟེར་བ་ཅིན་བརྒྱ་ཆ་ལས་11་ར་ཨིན་མས་ལགས། དེ་འབདཝ་ད་གཡོག་གི་གོ་སྐབས་མངམ་སྦེ་བྱིན་ནུག། འདི་ནི་མི་མཐུན་གྱི་ལས་སྡེ་ཡོད་ལགས། ང་བཅས་ཨིན་ཕོར་མཱལ་སེཀ་ཊར། མི་མཐུན་གྱི་ལས་སྡེ་འདི་འདི་ཚུ་ནང་ལས་ཕར་འབད་དེ་འབད་བ་ཅིན་གཡོག་གི་གོ་སྐབས་འདི་བརྒྱ་ཆ་ལས་19་བྱིན་ནུག་ལགས། ཏེ་འདི་ཚུ་ནང་ལུ་ལའི་སེནསི་ཡོད་ག་ཟེར་བ་ཅིན་ལའི་སེནསི་མེད། འདི་ཚུ་གིས་སྐྱིན་འགྲུལ་ཐོབ་ཅི་ག་ཟེར་བ་ཅིན་འདི་དོགས་པ་ཡོད་ཟེར་ཞུ་ནི། ད་ཨ་ནི་སྦེ་འབད་དེ་འབདཝ་ད་ལུ་སྤྱིར་བཏང་གི་ད་ལྟོ་གི་ཐབས་ལམ་འདི་གིས་འབད་དེ་འབད་བ་ཅིན་ཆུང་བ་ལས་འགོ་བཙུགས་མི་འདི་ལཱ་བཟོ་ལས་འགོ་བཙུགས་མི་འདི་གིས་ང་བཅས་ཡང་ཏེ་བར་མ་དང་ཆེ་བ་ཚུན་ཚོད་ཀྱི་བར་ན་ལུ་ཅིག་རྒྱབ་བཅུག་མ་བཞག་པར་རང་གི་འོས་འབབ་དང་རང་གི་ཁེ་ཀོ་དང་བསྟུན་ཏེ་སྦེ་ག་དེ་དྲག་དྲག་ཏེ་སྤྱི་སྙོམས་ཀྱི་ཐོག་ལས་སྦེ་གཅིག་ཁར་སྦེ་ར་ང་བཅས་ཀྱིས་འདྲན་འདྲ་སྦེ་འབག་འོང་ཚུགས་པ་ཅིན་ཏེ་དཔལ་འབྱོར་ལུ་འདི་ཕན་མི་ཐོགས་ག་ཟེར། ཏེ་ང་བཅས་སྐབས་ལུ་འདི་འདི་ད་ལྟོ་སྲིད་དབང་འདུས་འདི་ད་མནོ་བསམ་བཏང་བཏངམ་ཨིན་མི་འདི་མནོ་བསམ་བཏང་ཡང་མི་རུང་། ད་ལྟོ་གི་གནས་སྟངས་ནང་ལུ་རྒྱལ་ཁབ་སྟབས་མ་བདེཝ་ཡོད། མི་འབུམ་བདུན་འདི་ག་དེ་དྲག་དྲག་ཅིག་ཏེ་བཟའ་ཚང་གཅིག་གི་ཏེ་ནང་མི་བཟའ་ཚང་གི་ཏེ་ང་བཅས་ར་གི་ཏེ་མི་བཟུམ་སྦེ་ཏེ་སེམས་མཐུན་གྱི་ཐོག་ལས་སྦེ་ཕྱག་ལཱ་གནང་དགོཔ་གལ་ཆེ་ཟེར་ཞུ་ནི་ལགས། ལགས། མི་རྗེ་ད་ལྟོ་ནཱ་ང་བཅས་ཀྱིས་ཨ་ནེམ་ཅིག་སྦེ་བཞག་གེ་ལགས། ད་མ་ད་ཆུ་ཚོད་8་ཀྱི་གནས་ཚུལ་ཤུལ་ལས་འབདཝ་འདྲཝ་ཅིག་འབད་བ་ཅིན་ཏེ་ང་བཅས་ཀྱིས་ད་ཚོང་ལས་ཆུང་བ་ལུ་ཐོབ་ལམ་ག་དེ་སྦེ་ཡོདཔ་ཨིན་ན་བར་མ་དེ་ལས་ཆེ་བ་འདི་ཚུ་གི་ཏེ་དབྱེ་བ་ཕྱེ་ཞིནམ་སྦེ་ང་བཅས་ནཱ་མར་ལུ་ཏེ་ད་རིམ་པ་དང་ལམ་ལུགས་འདི་ཚུ་ག་དེ་སྦེ་ཡོདཔ་ཨིན་ན་ང་བཅས་ཀྱིས་གྲོས་བསྡུར་འབད་ནི་ཟེར་ཞུ་ནི་ལགས། དོགས་པ་སེལ་ནི། ད་ལྟོ་གི་ཐད་ཁར་འབདཝ་ད་ལུ་རྒྱལ་ཡོངས་སྐྱིན་འགྲུལ་འགན་ལེན་གྱི་ཐབས་ལམ་ཟེར་མི་འདི་ག་ཅི་བཟུམ་ཅིག་ལུ་གོཝ་ཨིན་ན། དེ་ལས་ཧེ་མ་གི་ཉམས་མྱོང་འདི་ཚུ་ལུ་གཞི་བཞགཔ་འདྲཝ་ཅིག་འབད་བ་ཅིན་ཐབས་ལམ་འདི་ཚུ་ཡོདཔ་ཅིག་ཧེ་མ་ལས་ར་བརྩམས་ཏེ་འདུག་པ་ལགས། དེ་འབདཝ་ད་ཐག་ཆོད་ཅན་ཅིག་མ་འགྱོ་མི་འདི་ག་ཅི་ལས་བརྟེན་ཏེ་འབད་ན། ཏེ་ག་དེ་སྦེ་ལུས་སོཔ་ཨིན་ན་དེ་ཚུ་ཉམས་མྱོང་ཅིག་ང་བཅས་ནཱ་མར་ལུ་ཏེ་ངོ་སྤྲོད་ནང་ལུ་ཕུལ་ཞིནམ་སྦེ་ཏེ་ད་ལྟོ་ཚུན་ཚོད་དེ་སྦེ་གྲོས་བསྡུར་འབད་ཞུ་ནི་ལགས། ད་མ་ཨིན་ན་འབདཝ་འདྲཝ་ཅིག་འབད་བ་ཅིན་ང་བཅས་ཀྱིས་ད་ནཱ་མར་ལུ་ཏེ་ད་ཞུ་དོ་བཟུམ་སྦེ་ཞིནམ་ལས་ཏེ་ད་དེ་གི་ནང་ན་ལུ་ཚུད་དེ་ཡོད་མི་ཚུ་ཏེ་ཚོང་ལས་ཆུང་བ་མས་བར་མ་མས་ཆེ་བ་མས་ཏེ་ད་ཁྲིག་ཁྲི་སྦེ་གི་ཏེ་ཐབས་ལམ་དང་རིམ་པ་འདི་ཚུ་དེ་ལས་དེ་གི་ད་དོགས་པ་སེལ་དགོཔ་དོ་རུང་གཞན་མི་ཡོད་མི་འདི་ཚུ་ང་ར་གིས་གོ་སྐབས་མི་རྗེ་ལས་ཞུ་ཞིནམ་སྦེ་ཏེ་ནཱ་མར་སེལ་ནི་གོ་སྐབས་ད་མར་ཕུལ་གེ། ད་ད་ལྟོ་གི་དོན་ཚན་འདི་ང་བཅས་ད་ཅི་གི་དོན་ཚན་འདི་འཕྲོ་མཐུད་དེ་སྦེ་ར་ཕུལ་ནི། ཏེ་ང་བཅས་ར་རྒྱལ་ཡོངས་སྐྱིན་འགྲུལ་འགན་ལེན་གྱི་ཐབས་ལམ་ཟེར་བའི་གི་ཏེ་ད་ཐབས་ལམ་ཅིག་ད་རིས་ལས་འགོ་འབྱེད་གནང་ཞིནམ་སྦེ་ཏེ་དེ་གི་ལས་རིམ་འདི་ཚུ་ནཱ་ཕར་འགོ་བཙུགས་ནི་ལས་བརྟེན་ཏེ་སྦེ་ལས་རིམ་སྒོ་འབྱེད་དང་འབྲེལ་བའི་གི་ནང་ལུ་ཏེ་ང་བཅས་ཀྱི་ནཱ་མི་རྗེ་དངུལ་རྩིས་བློན་པོ་ནཱ་ཞུ་ཞིནམ་སྦེ་ཏེ་དེ་བཟུམ་གྱི་ཐབས་ལམ་བརྩམ་དགོ་མི་ག་ཅི་ལས་བརྟེན་ཏེ་ཨིན་ན་དེ་གི་འོག་ལུ་ག་ཅི་ག་ཅི་ར་ཚུདཔ་ཨིན་ན་ཏེ་དེ་གི་དམིགས་དོན་ག་ཅི་ར་ཨིན་ན་དེ་ཚུ་ང་བཅས་ཀྱིས་ད་ཅི་གི་གྲོས་བསྡུར་དང་པ་ནང་གསལ་ཏེ་སྦེ་ཕུལ་ཡི། ད་ནཱ་ལས་མར་ལུ་ཏེ་རྒྱལ་ཡོངས་སྐྱིན་འགྲུལ་འགན་ལེན་ཐབས་ལམ་གྱི་ནང་ལུ་ད་དངུལ་ཁང་གསུམ་ངོས་འཛིན་འབད་དེ་འདུག། ཨ་ནི་དངུལ་ཁང་གསུམ་འདི་ག་དང་ག་ཨིན་ན། ཏེ་འགན་ལེན་བཟོ་ཐངས་ཀྱི་ལམ་ལུགས་འདི་ཚུ་ཡང་ག་དེ་སྦེ་ཡོད་ག། དེ་ལས་ད་ང་བཅས་ཀྱི་ཐབས་ལམ་ནང་ལས་ང་བཅས་ཀྱི་ཚོང་ལཱ་ཆུང་བ་དང་བར་མ་ཆེ་བ་སྦེ་འདུག། ཏེ་དེ་ཚུ་གི་ནང་ལུ་མ་དངུལ་གྱི་ཚད་གཞི་འབད་རུང་འདྲ་དེ་ལས་དེ་ཚུ་གི་ཏེ་ད་རིམ་པ་འདི་ཚུ་དང་ལམ་ལུགས་འདི་ཚུ་ག་དེ་སྦེ་ཡོདཔ་ཨིན་ན་དེ་ཅིག་ང་བཅས་ནཱ་མར་ད་ལྟོ་གསལ་ཏེ་སྦེ་ཕུལ་ནི་ཞུ་ནི། ད་དེ་བཟུམ་སྦེ་ར་ད་མི་རྗེ་ལུ་དང་པ་ར་ད་ཅི་གི་འཕྲོ་མཐུད་དེ་སྦེ་ར་ཞུ་དགོ་ནི་མས། ད་ནཱ་མི་རྗེ་གིས་དངུལ་ཁང་གསུམ་ ངོས་འཛིན་འབད་ཞིནམ་ལས་དངུལ་ཁང་གསུམ་གྱི་ནང་ལས་དེ་བཟུམ་གྱི་ཏེ་ད་ཐབས་ལམ་དང་འབྲེལ་བའི་སྐྱིན་འགྲུལ་འདི་ཚུ་ཐོབ་ཚུགས་ཟེར་བའི་གི་ཏེ་ད་གནས་ཚུལ་ཅིག་ལས་རིམ་གཟིགས་མི་ཚུ་ལུ་ཞུ་ཡི། ཨ་ནི་དངུལ་ཁང་གསུམ་འདི་ག་དང་ག་ཨིན་ན་ཅིག་ཏེ་དངུལ་ཁང་ལེ་ཤ་འདུག། ལེ་ཤ་ཡོད་མི་གྲས་ལས་ཁོང་གསུམ་ར་ག་ཅི་སྦེ་གདམ་ཁ་གནང་དགོཔ་ཨིན་ན་ཅིག་ལགས། ལགས་བཀའ་དྲིན་ཆེ་ཟེར་ཞུ་ནི། ད་ང་བཅས་ཀྱི་རྒྱལ་ཡོངས་སྐྱིན་འགྲུལ་གྱི་འགན་ལེན་ཐབས་ལམ་འདི་ད་མ་པ་ང་བཅས་འགོ་བཙུགསཔ་དང་འབྲེལ་ཏེ་འབད་བའི་ཏེ་འདི་ནང་ལུ་གྲལ་གཏོགས་འབད་མི་གི་དངུལ་ཁང་གསུམ། ཏེ་འབྲུག་དངུལ་ཁང་། བེངཀ་ཨོཕ་བྷུ་ཊཱན། ལགས། འབྲུག་གོང་འཕེལ་དངུལ་ཁང་། BDBL། ལགས། དེ་ལས་ང་བཅས་ཀྱི་རྒྱལ་ཡོངས་ཀྱི་ཏེ་ནང་བཟོ་དང་བཟོ་གྲྭ་ཆུང་ངུ་གི་གོང་འཕེལ་དངུལ་ཁང་ཟེར་ National CSI Development Bank ཟེར། ཏེ་ཨ་ནི་གསུམ་ཏེ་ད་ལྟོ་འགོ་ཐོག་ཏེ་ང་བཅས་ཁོང་དང་གཅིག་ཁར་སྦེ་ཏེ་གན་ཡིག་གུ་ལུ་མཚན་རྟགས་བཀོད་ཞིནམ་ད་སྦེ་ཏེ་ལག་ལེན་འདི་ཁོང་གསུམ་ནང་ལས་སྦེ་ཏེ་འགོ་བཙུགས་བཟུམ་ཅིག་སྦེ་ཏེ་ཁོང་དང་གཅིག་ཁར་སྦེ་འབྲེལ་བ་འཐབ་སྟེ་སྦེ་འཐབ་ནི་ཨིན་ཟེར་ཞུ་གེ་ལགས། ད་ཁོང་དངུལ་ཁང་གསུམ་ཏེ་གདམ་འཐུ་འབད་དགོ་མི་འདི་ཏེ་དང་པ་ཟེརཝ་ད་ལུ་ཏེ་ང་བཅས་ར་གི་མི་དམངས་དངུལ་རྩིས་ཀྱི་བཅའ་ཁྲིམས་དང་འཁྲིལ་བ་ཅིན་ཏེ་འགན་ལེན་འདི་ག་ལུ་གཞུང་གི་ཁ་ཐུག་ལས་ཏེ་འགན་ལེན་འདི་གེ་རན་ཊི་འདི་སོ་ཝ་རིན་གེ་རན་ཊི་འདི་ག་ལུ་བྱིན་ཆོག་པས་ཟེར་བ་ཅིན་གཞུང་གི་དབང་བའི་གི་ལས་འཛིན་ལུ་བྱིན་ཆོག་པས་ཡོད་པ་ལགས། ལགས། མི་དམངས་དངུལ་རྩིས་བཅའ་ཁྲིམས་དང་འཁྲིལཝ་ད་ལུ་ཏེ་ཨ་ནི་སྦེ་འབད་དེ་འབདཝ་ད་ལུ་ཏེ་ང་བཅས་ར་འབྲུག་གི་དངུལ་ཁང་འདི་ཏེ་གཞུང་གི་དབང་བའི་གི་ལས་འཛིན་ར་ཨིན་ཟེར་ཞུ་གེ་ལགས། འབྲུག་རྒྱུ་ནོར་གཞི་བཟུང་གི་འོག་ལུ་ཨིན་ཟེར་ཞུ་གེ། ལགས། དེ་བཟུམ་སྦེ་ཏེ་འབྲུག་གོང་འཕེལ་དངུལ་ཁང་དང་ཏེ་ནང་བཟོ་དང་བཟོ་གྲྭ་ཆུང་ངུ་གོང་འཕེལ་དངུལ་ཁང་ཨིན། ཏེ་ང་བཅས་ར་དངུལ་རྩིས་ལྷན་ཁག་འོག་ལུ་ཏེ་འབྲུག་གཞུང་གི་དབང་བའི་གི་ལས་འཛིན་འབདཝ་ལས་བརྟེན་ཏེ་སྦེ་ཏེ་འགོ་བཙུགསཔ་ད་ལུ་ཏེ་ཁྲིམས་མཐུན་སྦེ་ཏེ་འགོ་བཙུགསཔ་ད་ལུ་འགན་ལེན་འདི་ཏེ་ཨ་ནི་བྱིན་ཆོག་མི་འདི་ཨ་ནཱ་ལུ་ཨིན་པས་ཟེར་ལྟ་རུང་སྦེ་ཏེ་ང་བཅས་འདི་ལུ་གཞི་བཞག་སྟེ་སྦེ་ཏེ་ད་ལྟོ་ཁོང་གསུམ་གདམ་འཐུ་འབད་མི་འདི་ལས་བརྟེན་ཏེ་ཨིན་ཟེར་ཞུ་ནི་ལགས། ཏེ་ནཱ་ལས་ཕར་ང་བཅས་ར་གིས་ཏེ་གོམ་པ་མདུན་དུ་སྤོ་སྟེ་སྦེ་འགྱོཝ་ད་ལུ་འབད་བ་ཅིན་ཏེ་ནངས་པ་གནངས་ཚེ་གནམ་དགུན་གྱི་ཚོགས་ཐེངས་ནང་ལུ་ཏེ་ང་བཅས་ཀྱི་ཕིསི་ཀཱལ་ཨིན་སེན་ཊིབ་ཟེར་དངུལ་འབྲེལ་སེམས་ཤུགས་ཐོན་སྐྱེད་ཀྱི་ཏེ་བཅའ་ཁྲིམས་2017འདི་ཏེ་ང་བཅས་ཀྱིས་འདི་མཇུག་ད་རུང་ཏེ་དུས་ཡུན་འདི་དབྱིན་ལོ་འདི་གི་དབྱིན་ཟླ་12པ་ལུ་དབྱིན་ཟླ་12པའི་ནང་ལུ་ཏེ་དུས་ཡུན་རྫོགསཔ་ཨིན་ཟེར་ཞུ་གེ་ལགས། གནམ་ལོ་2017ལས་འགོ་བཙུགས་མི་འདི། ཏེ་ནཱ་ལས་ཕར་ང་བཅས་ར་ད་དངུལ་འབྲེལ་སེམས་ཤུགས་ཐོན་སྐྱེད་འདི་ད་འདི་ང་བཅས་ཀྱིས་གསརཔ་སྦེ་ཏེ་བརྩམས་སྦེ་ཏེ་ཚོགས་ཁང་ནང་ལུ་ཕུལཝ་ད་ལུ་ཏེ་འདི་ནང་ལུ་ཏེ་ཆ་ཤས་ཅིག་ང་བཅས་ཀྱིས་ག་ཅི་བཙུགས་ནི་སྨོ་ཟེར་བ་ཅིན་ཏེ་འགན་ལེན་འདི་ཏེ་ང་བཅས་རྒྱལ་ཡོངས་ཀྱི་སྐྱིན་འགྲུལ་གྱི་འགན་ལེན་འདི་ཏེ་རོགས་དང་འདོད་ཡོད་པ་ཅིན་ཏེ་སྒེར་སྡེ་གི་དངུལ་ཁང་འདི་ཚུ་གིས་ཏེ་འདི་ནང་ལུ་གྲལ་གཏོགས་འབད་ཐག་ཆོད་པའི་གི་ཏེ་གནང་བ་ཅིག་ཏེ་ང་བཅས་ཀྱིས་དཔྱད་ཡིག་ནང་ལུ་བཙུགས་བཏང་དཔ་འདྲཝ་ཅིག་འབད་དེ་འབད་བ་ཅིན་ཁྲིམས་མཐུན་སྦེ་འགྱོ་ཚུགས་ནི་མས་པ་ལགས། ལགས། ད་ཨ་ནི་ནཱ་ལས་ཕར་མ་པ་ད་ལྟོ་དུས་ཡུན་གྱི་ཁྱད་པར་འདི་ཟླཝ་གསུམ་དེ་ཅིག་ཁྱད་པར་ཨིན། ཟླཝ་གསུམ་ནང་ལུ་འདི་ཏེ་དངུལ་ཁང་གསུམ་གྱིས་སྦེ་ར་ལག་ལེན་འཐབ། ལགས། ཏེ་དེ་ལས་ཏེ་ཤུལ་ལས་ང་བཅས་སྒེར་སྡེ་གི་དངུལ་ཁང་འདི་ཚུ་ལུ་ཏེ་གོ་སྐབས་ཅིག་ཏེ་དེ་ལས་བརྟེན་ཏེ་སྦེ་ཕུལ་ནི་ཨིན་ཟེར་ཞུ་གེ་ལགས། ལགས། ད་མི་རྗེ་ད་ནི་འགན་ལེན་བཟོ་ཐངས་ཀྱི་ནང་ལུ་འབད་བ་ཅིན་ང་ར་གིས་ཁག་གསུམ་སྦེ་བཟོ་དགོཔ་བཟུམ་སྦེ་མཇལ་ཡི་ལགས། ད་འདི་ག་དེ་སྦེ་ཨིན་ན་མི་རྗེ་ཁ་ཐུག་ལས་གསལ་གནང་ཚུགས་པ་ཅིན་ང་རའི་ཚོར་སྣང་ལུ་འབད་བ་ཅིན་དང་པ་ར་གཞུང་དང་དངུལ་ཁང་གི་བར་ན་འགན་ལེན་ཅིག། དེ་ལས་དངུལ་ཁང་དང་སྐྱིན་འགྲུལ་ལེན་མི་གི་བར་ན་འགན་ལེན་ཅིག། དོ་རུང་སྐྱིན་འགྲུལ་ལེན་མི་འདི་དང་གཞུང་གི་བར་ན་ལུ་འགན་ལེན་ཅིག། འགན་ལེན་ཁག་གསུམ་སྦེ་བཟོ་དགོཔ་བཟུམ་མའི་གི་ཚོར་སྣང་རེ་བྱུང་ཟེར་ཅིག། དེ་གི་རིམ་པ་ཅིག་ག་དེ་སྦེ་ཡོདཔ་ཨིན་ན་ཅིག། དེ་སྦེ་མ་པ་སྤྱིར་བཏང་གི་མི་གི་ཐུགས་བསམ་བཞེས་ཐངས་འདི་ཨ་ནཱ་སྦེ་བཞེས་འོང་ཟེར་ཞུ་གེ་ལགས། ཏེ་ད་ལྟོ་ང་བཅས་ཀྱི་གཞུང་གི་ཁ་ཐུག་ལས་ཏེ་འགན་ལེན་ཏེ་སྒེར་སྡེ་གི་སྐྱིན་འགྲུལ་ཞུཝ་ད་ལུ་ཏེ་གཏངམ་བཙུགས་ནི་མེདཔ་འདྲཝ་ཅིག་འབད་དེ་འབད་བ་ཅིན་འདི་འགན་ལེན་འདི་གཞུང་གིས་བསྣམ་གེ་ཟེར་མི་འདི་ཏེ་རྩ་བ་ར་ང་བཅས་ཀྱིས་ད་རེས་ཏེ་སྒོ་འབྱེད་རྟེན་འབྲེལ་དང་འབྲེལ་ཏེ་འབད་ཏེ་ང་བཅས་ཀྱིས་གན་ཡིག་ཅིག་གུ་ལུ་ཏེ་ཨེག་རི་མེནཊ་གན་ཡིག་ཅིག་གུ་ལུ་ང་བཅས་དངུལ་ཁང་གསུམ་དང་དངུལ་རྩིས་ལྷན་ཁག་གི་བར་ན་ལུ་ཏེ་མཚན་རྟགས་བཀོད་དགོ་མི་འདི་དོན་དག་བཅུད་ངོ་མ་ར་ཨ་ནི་ཨིན་ཟེར་ཞུ་གེ་ལགས། ད་འདི་འབད་ཚར་བའི་གི་རྗེས་ཤུལ་ལས་འབད་བ་ཅིན་ད་རུང་དངུལ་ཁང་དང་སྐྱིན་འགྲུལ་བྱིན་མི་དང་སྐྱིན་འགྲུལ་ལེན་མི་གི་བར་ན་ལུ་ཏེ་འགན་ལེན་དང་ཏེ་འདི་ནང་ལུ་འགན་ལེན་རྐྱངམ་ཅིག་མེན་པར་ཞིནམ་ད་ཏེ་ཁོང་ར་གི་གན་ཡིག་འདི་ཚུ་ག་དེ་སྦེ་བཟོ་ན་ཏེ་ད་རུང་སྲིད་བྱུས་ལམ་ལུགས་ལྟར་དུ་སྦེ་ར་འབྱུང་། དེ་འབདཝ་ད་ལུ་ཏེ་ད་ལྟོ་ད་ནཱ་ལས་ཕར་ཞུ་བའི་ཞོར་ཁར་སྦེ་ཞུ་བཞག་ད་དགོ་པས། དབྱེ་ཁག་གསུམ་སྦེ་ཡོད་ཟེར་ཞུ་ནི་ལགས། ཏེ་ཚོང་ལཱ་ཆུང་བ་འབད་མི་ལུ་འབད་དེ་འབད་བ་ཅིན་ཏེ་ཁོང་གི་ཚོང་ལཱ་གི་མ་རྩ་འདི་ས་ཡ་10ཚུན་ཚོད་འབད་དེ་འབད་བ་ཅིན་ཚོང་ལཱ་གསརཔ་འགོ་བཙུགས་མི་འབད་བ་ཅིན་ཏེ་གཞུང་གི་ཁ་ཐུག་ལས་འགན་ལེན་ག་དེམ་ཅིག་བྱིནམ་སྨོ་ཟེར་བ་ཅིན་བརྒྱ་ཆ་ལས་བརྒྱ་ཆ་ཕུལཝ་ཨིན་ཟེར་ཞུ་གེ་ལགས། ཏེ་ཁོང་ལུ་འབད་དེ་འབད་བ་ཅིན་གཏངམ་མ་པ་ལས་བཙུགས་མི་དགོ་ཟེར་ཞུ་ནི་ལགས། ཁོང་ལུ་གཏངམ་ཡང་བཙུགས་མི་དགོ། བགོ་བཤའ་ཡང་བཙུགས་མི་དགོ་ཟེར་ཞུ་ནི་ལགས། བརྒྱ་ཆ་ལས་བརྒྱ་ཆ། ཚོང་ལཱ་གསརཔ་དེ་འབདཝ་ད་ལུ་ས་ཡ་10ཚུན་ཚོད་ཀྱི་མ་དངུལ་གཞི་བཙུགས་ཀྱི་ཚད་གཞི་འདི་ས་ཡ་10འབད་བ་ཅིན་ལགས། ད་དེ་བཟུམ་སྦེ་ཚོང་ལཱ་བར་མ་འབད་དེ་འབད་བ་ཅིན་ཚོང་ལཱ་བར་མ་གི་འདི་ཏེ་མ་པ་ང་བཅས་ར་གི་བསྟན་རྒྱས་ལྷན་ཁག་གི་དབྱེ་ཁག་དང་དབྱེ་རིམ་དང་འཁྲིལཝ་ད་ལུ་ཁོང་གི་མ་རྩ་འདི་ཏེ་ས་ཡ་100གི་འོག་འཇུག་ཨིན་ཟེར་ཞུ་གེ་ལགས། ལགས། ཏེ་ས་ཡ་100གི་འོག་འཇུག་འབད་མི་འདི་ཚུ་ཏེ་ཚོང་ལཱ་བར་མ་སྦེ་ཚུདཔ་ཨིན་ཟེར་ཞུ་གེ་ལགས། ལགས། ཚོང་ལཱ་འབད་རུང་ཚོང་ལཱ་འབད་མི་འབད་དེ་འབད་ས་ཅིག་རུང་བཟོ་སྐྲུན་འབད་དེ་འབད་ས་ཅིག་རུང་ག་ཅི་གི་ཐད་ལས་འབད་དེ་འབད་ས་ཅིག་རུང་མི་ཌི་ཡམ་ཨིན་ཌསི་ཊི་རི། ལགས། ཏེ་ཁོང་གི་མ་རྩ་གཞི་བཙུགས་འདི་ཏེ་ས་ཡ་100གི་འོག་འཇུག་ཨིན་ཟེར་ཞུ་གེ། ཏེ་ཨ་ནི་འདི་ཚུ་ལུ་འབད་བ་ཅིན་གཞུང་གི་ཁ་ཐུག་ལས་འགན་ལེན་འདི་བརྒྱ་ཆ་ལས་50ཕུལཝ་ཨིན་ཟེར་ཞུ་གེ་ལགས། བརྒྱ་ཆ་ལས་50་ཚུན་ཚོད་ཡང་ན་བརྒྱ་ཆ་ལས་50་ཡང་ན་ཏེ་ས་ཡ་30་ཏེ་ག་ཉུང་མི་ཅིག་ཏེ་ང་བཅས་ཀྱི་གཞུང་གི་ཁ་ཐུག་ལས་ཏེ་ཁོང་དངུལ་ཁང་ནང་ལས་སྐྱིན་འགྲུལ་ལེན་མི་གི་སྐབས་ལུ་ཏེ་འགན་ལེན་མ་དགོཔ་སྦེ་ཀོ་ལེ་ཊ་རལ་མ་དགོཔ་སྦེ་ཏེ་ཨ་ནི་ང་བཅས་གཞུང་གི་ཁ་ཐུག་ལས་བར་ན་ལུ་གཞུང་བར་འཛུལ་འབད་དེ་སྦེ་ཏེ་ཁོང་གི་རྒྱབ་མི་གཞུང་བཟུམ་ཅིག་སྦེ་ཏེ་ང་བཅས་འཛུལཝ་ཨིན་ཟེར་ཞུ་གེ་ལགས། ཚོང་ལཱ་སྦོམ་འབད་མི་འབད་བ་ཅིན་ཚོང་ལཱ་སྦོམ་ཟེར་མི་འདི་ཏེ་བསྟན་རྒྱས་ལྷན་ཁག་གི་དབྱེ་རིམ་དང་འཁྲིལ་བ་ཅིན་ཁོང་གི་མ་རྩ་གཞི་བཙུགས་ཀྱི་ཏེ་མ་དངུལ་འདི་ས་ཡ་100་ལས་ལྷག་སུ་འདྲཝ་ཅིག་འབད་དེ་འབད་བ་ཅིན་ཏེ་ཚོང་ལཱ་སྦོམ་གྱི་གྲས་ཚུདཔ་ཨིན་ཟེར་ཞུ་ནི་ལགས། ལགས། ཏེ་ཨ་ནི་འདི་ཚུ་ལུ་ང་བཅས་གཞུང་གི་ཁ་ཐུག་ལས་འགན་ལེན་ག་དེམ་ཅིག་ཕུལ་ནི་སྨོ་ཟེར་བ་ཅིན་བརྒྱ་ཆ་ལས་30། ལགས། ཡང་ན་ས་ཡ་30། བརྒྱ་ཆ་ལས་30་ཡང་ན་ས་ཡ་30་ཏེ་ག་ཉུང་མི་འདི་ཏེ་ཨ་ནི་ཕུལ་ནི་ཨིན་ཟེར། Whichever is lower ཟེར། ཏེ་འདི་གི་ལྷག་ལུས་འདི་འབད་བ་ཅིན་ཏེ་རུང་ཁོང་ར་གིས་ཏེ་སྐྱིན་འགྲུལ་ལེནམ་ད་དངུལ་ཁང་ནང་སྐྱིན་འགྲུལ་ལེནམ་ད་འདི་དང་བསྟུན་བསྟུན་མི་གི་ཏེ་ཁོང་ར་གི་གཏམ་ཅིག་ཏེ་བཙུགས་དགོཔ་འདི་གལ་ཆེ་ཟེར་ཞུ་ནི་ལགས། དེ་འབདཝ་ད་ལུ་སྔོན་མ་དང་ཕྱདཔ་ད་ལུ་ད་ལྟོ་ང་བཅས་གཞུང་གི་རྒྱལ་ཡོངས་ཀྱི་སྐྱིན་འགྲུལ་འགན་ལེན་ཐབས་ལམ་འདི་ལས་བརྟེན་ཏེ་སྦེ་དངུལ་ཁང་ལུ་ཁེ་ཕན་སྦོམ་སྦེ་ར་ཡར་སོ་ཡི་ཟེར་ཞུ་གེ་ལགས། ང་བཅས་སྐྱིན་འགྲུལ་ལེན་མི་ལུ་ཁེ་ཕན་སྦོམ་སྦེ་ཡར་སོ་ཡི་ཟེར་ཞུ་ནི་ལགས། དཔེ་ཅིག་སྦེ་ཞུ་འདྲཝ་ཅིག་འབད་དེ་འབད་བ་ཅིན་ད་ལྟོ་ཚུན་ཚོད་ང་བཅས་ཀྱིས་སྐྱིན་འགྲུལ་ལེནམ་འདྲཝ་ཅིག་འབད་བ་ཅིན་ཚོང་ལཱ་ཆུང་བ་འབད་རུང་འདྲ་བར་མ་འབད་རུང་འདྲ་ཆེ་བ་འབད་རུང་འདྲ་སྐྱིན་འགྲུལ་ལེན་ཐངས་འདི་ཌེཊ་ཨི་ཀུའི་ཊི་རེ་ཤོ་ཟེར་ང་བཅས་ཀྱི་བུ་ལོན་དང་ཏེ་ང་བཅས་ཀྱི་བགོ་བཤའ་གི་ཏེ་ཚད་གཞི་འདི་ག་དེམ་ཅིག་ཡོད་ཟེར་བ་ཅིན་བུ་ལོན་འདི་བརྒྱ་ཆ་ལས་75་འབད་བ་ཅིན་ཏེ་ང་བཅས་ར་གི་བགོ་བཤའ་འདི་ང་བཅས་ར་མ་རྩ་བགོ་བཤའ་འདི་ལག་པར་ཏི་རུ་ཡོད་རུང་ཡོད་མེད་རུང་མེད་བགོ་བཤའ་འདི་བརྒྱ་ཆ་ལས་25། ཌེཊ་ཨི་ཀུའི་ཊི་རེ་ཤོ་འདི་75-25་སྦེ་ཨིན་ཟེར་ཞུ་གེ་ལགས། ད་ཨ་ནི་75་འདི་ང་བཅས་ཀྱིས་སྐྱིན་འགྲུལ་སྦེ་ཐོབ་སྟེ་འབད་དེ་འབད་ས་ཅིག་རུང་བརྒྱ་ཆ་ལས་75་གི་དངུལ་ལེན་མི་འདི་གིས་འདི་དང་བསྟུན་བསྟུན་མི་གི་ང་བཅས་ཀྱིས་གཏམ་ཅིག་བཙུགས་དགོ་པས་ལགས། ལགས། ཏེ་ཨ་ནི་འབདཝ་ད་ལུ་ཏེ་ང་བཅས་ཀྱིས་སྐྱིན་འགྲུལ་ལེན་མི་སྐྱིན་འགྲུལ་བྱིན་མི་གཉིས་ཆ་ར་ལུ་ཁེ་ཕན་སྦོམ་སྦེ་ར་ཡོད་ཡོད་ཟེར། ཏེ་ཧ་ལམ་ཅིག་ང་བཅས་ལས་ཏེ་ཉུང་ཤོས་ར་ང་བཅས་ཀྱིས་བརྒྱ་ཆ་ལས་30་འདི་འགན་ལེན་འདི་གཞུང་གིས་འབགཔ་མས་པ་ལགས། ད་ཨ་ནི་འབདཝ་ད་ལུ་གཏམ་བཙུགས་མ་ཚུགས་པའི་སྡུག་བསྔལ་གནམ་མེད་ས་མེད་ཅིག་མིན་ནུག། ཏེ་དངུལ་ཁང་གི་ཁ་ཐུག་ལས་འབད་དེ་འབད་ས་ཅིག་རུང་ཏེ་གལ་སྲིད་ཀྱི་ཚོང་ལམ་འདི་སྒྲིང་སྒྲིང་ཅིག་སྦེ་མ་འགྱོ་སྐྱིན་འགྲུལ་འདི་ལོག་སྟེ་དུས་ཚོད་ཁར་ལོག་མ་ཐོབ་འབད་བ་ཅིན་འདི་ནང་ལས་ག་དེམ་ཅིག་མ་ཐོབ་རུང་ར་ཏེ་གཞུང་གིས་འགན་ལེན་འབག་མི་འདི་ལོག་སྟེ་ཐོབ་ནི་མས་པ་ལགས། ད་ཨ་ནི་གི་ཁེ་ཕན་ཅིག་ཡོད། ཏེ་མ་པ་སྤྱིར་བཏང་གི་ཏེ་སྔོན་མ་ཌེཊ་ཨི་ཀུའི་ཊི་རེ་ཤོ་འདི་ང་ད་ཅི་སླབ་དོ་བཟུམ་སྦེ་བུ་ལོན་འདི་བརྒྱ་ཆ་ལས་75་ཐོབ་པས། འདི་ནང་ལས་ང་བཅས་ར་གི་བགོ་བཤའ་འདི་25་སྟོན་དགོ་པས། ད་ལྟོ་འབད་དེ་འབད་བ་ཅིན་བུ་ལོན་འདི་ཡར་སེང་རྐྱབ་ཞིནམ་ད་བརྒྱ་ཆ་ལས་90་ལགས། ལགས། ཏེ་རང་གི་བགོ་བཤའ་འདི་10་ཨིན་ཟེར་ཞུ་གེ་ལགས། ཌེཊ་ཨི་ཀུའི་ཊི་འདི་90-10་སྦེ། ཏེ་ཁེ་ཕན་སྦོམ་སྦེ་ར་ཡོད་ཟེར་ཞུ་ནི་ལགས། སྐྱིན་འགྲུལ་འབག་མི་ལུ་གཏམ་མེད་པའི་གི་སྡུག་བསྔལ་མིན་འདུག། སྐྱིན་འགྲུལ་བྱིན་མི་འབད་དེ་འབད་ས་ཅིག་དངུལ་ཁང་ཁ་ཐུག་ལས་འབད་དེ་འབད་ས་ཅིག་རུང་སྔོན་མ་ག་ར་ཉེན་ཁ་ཁོང་ར་གིས་འབག་མི་འདི་ཉེན་ཁ་བགོ་བཤའ་རྐྱབ་སྟེ་གཞུང་གིས་འབགཔ་མས་པ་ལགས། ཨ་ནི་ཁེ་ཕན་ཅིག་ཡོད་ཟེར། མི་ཅིག་ད་ཅི་ཨ་ནི་ཟེར་གནང་དགོ་ནི་མས་ལགས། ད་ཚོང་ལས་ཆུང་བ་དང་ཏེ་བར་མ་ཏེ་ཆེ་བ་སྦེ་དེ་སྦེ་བཞག་སྟེ་སྦེ་ཡོད་མི་ནང་ལས་ནཱ་བུའི་ཁ་ཐུག་ལས་དམིགས་གཏད་ཅིག་ཡོད་དོ་མས་ལགས། ད་ཚོང་ལས་ཆུང་བ་འབད་བ་ཅིན་ད་དམིགས་གཏད་ད་ཚོང་ལས་ཆུང་བའི་གི་ལཱ་འདི་ཨ་ནི་བཟུམ་ཅིག་འབད་མི་ཅིག་ལུ་ཏེ་ང་བཅས་ཀྱིས་རྒྱབ་སྐྱོར་ཕུལ་ཚུགས་ནི་མས་ཟེར་བའི་དམིགས་གཏད་ཅིག་འོང་། བར་མ་འབད་རུང་དེ་དང་འཁྲིལ་འཁྲིལ་བའི་གི་ཚོང་ལས་བར་མ་གི་ལཱ་གི་དབྱེ་ཁག་འོང་མས་ལགས། དེ་ལས་ཚོང་ལས་ཆེ་བ་འབད་རུང་དེ་གི་དང་འཁྲིལ་འཁྲིལ་བའི་དབྱེ་ཁག་ཅིག་འོང་། ཨ་ནི་དམིགས་གཏད་ཅིག་ཁར་བཞག་ཡི་གོ་ལགས། ད་མ་གཞི་དམིགས་གཏད་ཟེར་སླབ་སྟེ་འབད་དེ་འབད་ས་ཅིག་རུང་མ་པ་དབྱེ་ཁག་དང་དབྱེ་རིམ་ཏེ་ཟུར་ཕྱེ་ཐངས་འདི། ལགས། ཏེ་ང་བཅས་ཀྱི་ངེས་ཚིག་ཌེ་ཕི་ནེ་ཤཱན་འདི་ལགས། ངེས་ཚིག་འདི་ལགས། ལགས། ཚོང་ལས་ཆུང་བ་ཟེར་མི་འདི་ག་བཟུམ་ཅིག་ཚུདཔ་ཨིན་ན། བར་མ་ཟེར་མི་འདི་ག་བཟུམ་ལུ་སླབ་ཨིན་ན། ཆེ་བ་ཟེར་མི་ག་བཟུམ་ཅིག་ལུ་སླབ་ཨིན་ན། ད་ཨ་ནི་འདི་ཚུ་དབྱེ་བ་དང་དབྱེ་ཁག་དབྱེ་རིམ་འདི་ཚུ་ངེས་ཚིག་འདི་ངོ་མ་ར་རུང་ག་ར་བསྟན་རྒྱས་ལྷན་ཁག་གིས་ཏེ་བརྩམས་ཏེ་སྦེ་ཡོད་ཟེར་ཞུ་ནི་ལགས། ང་བཅས་ཀྱིས་ཆོག་ཐམ་བྱིནམ་ད་ལུ་ལའི་སེནསི་བྱིནམ་ད་ཡང་ན་ཡོད་པ་ལགས། མའི་ཀོ་རོ་སི་མོལ་མི་ཌི་ཡམ་ལཱརཇ་ཟེར། ཏེ་ཨ་ནི་བཟུམ་སྦེ་འདི་ལྟར་དུ་སྦེ་ར་ཏེ་ང་བཅས་ཀྱིས་ནཱ་ལས་མར་ཚད་གཞི་འདི་ཚུ་དེ་སྦེ་བཟོ་སྟེ་ཡོད། ཏེ་མ་གཞི་ད་ལྟོ་ང་བཅས་ཀྱི་རྒྱལ་ཡོངས་ཀྱི་སྐྱིན་འགྲུལ་གྱི་འགན་ལེན་གྱི་ནང་ལུ་འབད་དེ་འབད་བ་ཅིན་ཏེ་ཆུང་བ་ཟེར་བ་ཅིན་མང་ཆེ་ཤོས་ཅིག་ང་བཅས་ཀྱི་ནང་བཟོ་ཆུང་བ་དང་ཏེ་ཚོང་ལས་ཆུང་ཀུ་འབད་མི་འདི་ཚུ་ཨིན་ཟེར་ཞུ་གེ་ལགས། ཏེ་འདི་གི་མ་རྩ་འདི་འབད་བ་ཅིན་ཧ་ལམ་ས་ཡ་10་ཀོ་རོར་1་མས། ཏེ་ཚོང་ལས་གནམ་མེད་ས་མེད་ཆུང་ཀུ་མེན་མས་ང་བཅས་གནས་སྟངས་ནང་ལུ། ཏེ་ཧ་ལམ་ཅིག་ཏེ་ཀོ་རོར་1་གི་མ་རྩ་གཞི་བཙུགས་འབད་ཚུགས་པས་ལགས། ལགས། ཏེ་ཨ་ནི་འདི་ཚུ་ལུ་ཆུང་བ་ཟེར་གོ་ཡི་ཟེར་ཞུ་ནི་ལགས། ཏེ་ཆུང་བ་འབད་མི་ཏེ་ཡང་ཅིན་གསརཔ་སྦེ་ར་ཏེ་གཞི་བཙུགས་འབད་མི་འོང་། ཆུང་བ་སྔོན་མ་འབད་དེ་སྦེ་ད་རུང་ཆུང་བ་ཏེ་གནམ་མེད་ས་མེད་ཅིག་རྒྱ་སྐྱེད་བཏང་མ་ཚུགས་པར་འདི་རྒྱ་སྐྱེད་བཏང་དགོ་མནོ་མི་འོང་། ཆུང་བ་ལས་བར་མ་ནང་རྒྱ་སྐྱེད་བཏང་དགོ་མནོ་མི་འོང་། ལགས། བར་མ་ལས་ཆེ་བ་ནང་བར་མ་རྒྱ་སྐྱེད་བཏང་དགོ་མནོ་མི་འོང་ལགས། ཏེ་ད་ལྟོ་ང་བཅས་ཀྱིས་ཏེ་འགན་ལེན་གྱི་ཐབས་ལམ་འདི་སྟོན་འབདཝ་ད་ལུ་ང་ར་གི་རང་ཅག་གི་ཏེ་བསམ་འཆར་ག་དེ་སྦེ་ཡོད་ཟེར་བ་ཅིན་འདི་ནང་ལུ་སྐྱིན་འགྲུལ་ཞུ་མི་ཆུང་བ་ནང་ལུ་མང་ཆེ་ཤོས་ཅིག་ཚོང་ལས་གསརཔ་འགོ་བཙུགས་མི་མི་འོང་ག་ཟེར། ཏེ་ཨ་ནི་འབད་དེ་འབད་བ་ཅིན་ང་བཅས་ཀྱིས་སི་ཨེསི་ཨའི་སླབ་མས་པ་ལགས། Cottage and Small Industries ཟེར། ཏེ་ཨ་ནི་འདི་ཚུ་ཅིག་ང་བཅས་ཀྱིས་རྒྱ་སྐྱེད་བཏང་མི་ཚུགས་ག་ཟེར། ཏེ་བར་མ་དང་ཆེ་བ་འབད་དེ་འབད་བ་ཅིན་ཐེངས་ཕུ་ཅིག་ནང་མར་ཚོང་ལས་འདི་ཆུང་ཀུ་སྦེ་མ་འབདཝ་ལས་བར་མ་དང་ཆེ་བ་འབད་མི་འདི་དཀོན་སུ་ཅིག་འོང་ལགས། ལགས། ཏེ་ད་ལྟོ་ཚོང་རྐྱབ་སྟེ་ཡོད་མི་འདི་ཡན་ལག་སྦེ་ཨ་ཙི་སྦོམ་སྦེ་བཟོ་ནི་གི་སྦོམ་སྦེ་ཡོད་མི་འདི་ད་རུང་དུམ་གྲ་ཅིག་ཁོང་ར་གིས་རྒྱ་སྐྱེད་བཏང་སྟེ་སྦེ་སྦོམ་བཟོ་ནི་གི་ཏེ་གནས་སྐབས་ཅིག་ཡོདཔ་འདྲཝ་ཅིག་འབད་དེ་འབད་བ་ཅིན་ ཏེ་ང་བཅས་གཞུང་གི་ཁ་ཐུག་ལས་ད་ལྟོ་འགན་ལེན་བྱིན་མི་འདི་གིས་ཁེ་ཕན་གནམ་མེད་ས་མེད་ཁེ་ཕན་སྦོམ་སྦེ་ར་བྱུང་ཚུགས་ཟེར་ཞུ་ནི་ལགས། ལགས། འདི་དང་བསྟུན་བསྟུན་མི་གི་གཡོག་གི་གསར་གཏོད་ཀྱི་གོ་སྐབས་ཡང་གསརཔ་བཟོ་ལེ་ཤ་ར་བཟོ་ཚུགས་ཟེར། ལགས། ཏེ་མ་གཞི་འདི་གཡས་རིམ་དང་གཡས་ཁ་ཕྱེ་ཐངས་འདི་ཏེ་འདི་དང་འདི་ཟེར་འདི་ང་བཅས་ཁ་ཐུག་ལས་མེད། དེ་འབདཝ་ད་འགན་ལེན་གྱི་ནང་ལུ་ཏེ་ང་བཅས་ཀྱི་ཐབས་ལམ་འདི་ནང་ལུ་ཏེ་ཚུད་དགོཔ་འདྲཝ་ཅིག་འབད་དེ་འབད་བ་ཅིན་ཏེ་ཁག་ཆེ་བ་ར་ཏེ་སྤྱིར་བཏང་གི་ད་ཅི་ང་གིས་ས་གོ་བཞི་ངོས་འཛིན་འབད་དེ་ཏེ་ཞུ་མི་འདི་ལགས། ཏེ་ཕྱིར་ཚོང་ཡར་རྒྱས་བཏང་ནི་ནང་ལུ་ཁེ་ཕན་སྦོམ་སྦེ་ར་ཡོད་པ་ཅིན་ཟེར། ལགས། ནང་འདྲེན་མར་ཕབ་འབད་མི་ནང་ལུ་ཁེ་ཕན་སྦོམ་སྦེ་ར་ཡོད་པ་ཅིན་ཟེར། གཡོག་ང་བཅས་འབྲུག་པའི་མི་སེར་ལུ་གཡོག་བྱིན་ནི་གི་ནང་ལུ་ཁེ་ཕན་སྦོམ་སྦེ་ཡོད་པ་ཅིན་ཟེར། ཡང་ཅིན་ང་བཅས་ཀྱི་འཕྲུལ་རིག་གི་ཏེ་ང་བཅས་གློག་རིག་དང་འབྲེལ་བའི་གི་ཚོང་ལཱ་འབད་ནི་གི་གནས་སྐབས་ཡོད་པ་ཅིན་ཏེ་རྒྱལ་ཁབ་དང་དཔལ་འབྱོར་ལུ་ཕན་ཐོགས་པའི་གི་གནས་སྐབས་ཨིན་མས་པ་ལགས། ཨ་ནི་ཚུ་ལུ་གཞི་བཞག་སྟེ་སྦེ་ཏེ་སྐྱིན་འགྲུལ་འདི་ཚུ་ང་བཅས་ཀྱིས་བཀྲམ་ནི་ཨིན་ཟེར་ཞུ་གེ་ལགས། ལགས། མི་རྗེ་ད་ནཱ་ལུ་ད་དོགས་པ་སེལ་དགོཔ་ཅིག་ལགས། ད་ཚོང་ལས་ཆུང་བ་དང་བར་མ་དེ་ལས་ཆེ་བ་འབད་མི་ཚུ་གི་ཐད་ཁར་ད་ལུ་ཏེ་གསརཔ་བཙུགས་པ་ཅིན་འདི་ཏེ་དཀའ་ངལ་མེད་ནི་མས་ལགས། གཞུང་གིས་ཏེ་དེ་ནང་ལུ་འགན་ལེན་འདི་ཚུ་ཡང་མཛད་རྒྱབ་སྐྱོར་འདི་ཚུ་ཡང་ཕུལ་ནི་མས། ད་ཧེ་མ་ལས་ལཱ་འཕྲོ་མཐུད་དེ་འབད་དེ་ཡོད་མི་འདི་ཚུ་དོ་རུང་རྒྱ་སྐྱེད་འབད་དགོཔ་འདྲཝ་ཅིག་འབད་བ་ཅིན་ལ་ལུ་གི་ཚོགས་ནང་ལུ་ཧེ་མ་ལས་གཞུང་ལས་སྐྱིན་འགྲུལ་ལེན་ཏེ་ཡོད་ཧ་ལུས་རེ་ལུས་ཏེ་ཡོདཔ་འདྲཝ་ཅིག་འདི་ཚུ་ག་ཚར་གཅིག་ག་ར་བཏབ་ཞིནམ་ལས་ཏེ་ལཱ་འདི་དོ་རུང་གསརཔ་སྦེ་འགོ་བཙུགས་དགོཔ་བཟུམ་མའི་གི་ཚོར་སྣང་རེ་བྱུང་སྲིད་དེ་འདུག། དེ་ཨིན་ན་མེན་ན་ཅིག་ལགས། ད་དེ་སྦེ་འདི་མི་འགྱོ་ཟེར་ཞུ་ནི་ལགས། ལགས། ད་ཁོང་ར་གིས་རྒྱ་སྐྱེད་འདི་བཏང་ནི་ཨིན་ཟེར་བ་ཅིན་རྒྱ་སྐྱེད་ག་དེ་སྦེ་བཏང་ནི་ཨིན་ན། འདི་ཚུ་གི་ཐབས་ལམ་དང་ལམ་ལུགས་འདི་ཚུ་ཏེ་འཆར་གཞི་འདི་ཚུ་ག་ར་ཧིང་སངས་ས་སྦེ་ཞུ་ཡི་ད་ཅི་ག་ར་འབག་འོང་དགོ་ཟེར་ཞུ་ནི་ལགས། ལགས། ཏེ་མ་པ་ང་བཅས་ཀྱིས་ལམ་ལུགས་འདི་འགོ་བཙུགས་འབདཝ་ད་ལུ་སླབ་ད་འཇམ་པས་ཟེར་ཞུ་ནི་ལགས། ག་ཅི་གི་ཐད་ལས་འབད་དེ་འབད་ས་ཅི་རུང་ཏེ་གཞུང་གི་ཁ་ཐུག་ལས་ཐུགས་བསམ་དེ་ཅིག་བཞེས། མངའ་བདག་རིན་པོ་ཆེ་ཁ་ཐུག་ལས་ཐུགས་ཀྱི་བྱམས་པ་དང་སྙིང་རྗེ་གི་ཐོག་ལས་སྦེ་ཏེ་དེ་བཟུམ་ཅིག་ཐུགས་བསམ་བཞེས་སྦེ་ཏེ་མི་སེར་ལུ་རྒྱབ་སྐྱོར་དེ་བཟུམ་ཅིག་གཞུང་ཞབས་ཀྱི་ཁ་ཐུག་ལས་སྦེ་ཕུལཝ་ད་ལུ་ཏེ་སྐྱིན་འགྲུལ་ཞུ་མི་གི་ཁ་ཐུག་ལས་འབད་དེ་འབད་ས་ཅི་རུང་ཏེ་ཐུགས་བསམ་རྒྱ་ཆེ་ས་ལས་སྦེ་གཟིགས་དགོཔ་འདི་གལ་ཆེ་ཟེར་ལགས། ཏེ་མ་གཞི་ད་ནཱ་གིས་གསུང་དོ་བཟུམ་སྦེ་ཏེ་གལ་སྲིད་ཀྱི་རྒྱ་སྐྱེད་བཏང་དགོཔ་འདུག་ཟེར། ཏེ་སྔོན་མ་ཚོང་ལམ་ཅིག་འགོ་བཙུགས་བཞག། དེ་འགྱོ་བཏུབ་དོ་བཟུམ་ཅིག་འགྱོ་མ་བཏུབ་བཟུམ་ཅིག་སྦེ་ཏེ་ཁེབ་ས་ག་ནི་ཡང་མེད་པའི་གི་ཡང་ཅིན་ཁེབ་ས་ར་མེད་ཡང་ཅིན་རྒྱུས་མེད་པའི་གི་ཏེ་བློ་ཏེ་ཨ་ཙི་ཅིག་ལྷང་ལྷིང་ཙམ་ཅིག་སྦེ་ཡོད་པའི་གི་ཚོང་ལཱ་འདི་ཚུ་འབད་དེ་སྦེ་ཏེ་ནཱ་ལས་ཕར་ད་ལྟོ་ང་བཅས་ཀྱི་སྐྱེད་ལས་འབད་དེ་འབད་ས་ཅི་རུང་ཏེ་སྔོན་མ་གི་སྐྱེད་དང་ཕྱདཔ་ད་ལུ་ཆུང་མས་ཟེར། ཏེ་ང་གཞུང་གིས་འགན་ལེན་བྱིནམ་མས་ཟེར། ཏེ་ང་བཅས་ལུ་གཏམ་ག་ནི་ཡང་མི་དགོ་པས། ཏེ་གཏམ་ཧ་ལམ་ཅིག་གཞུང་གིས་ར་ཏེ་ཉེན་ཁ་འབགཔ་མས་ཟེར། འདི་ལུ་གོ་སྐབས་ཅིག་ལེན་སྦེ་ཏེ་སྔོན་མ་གི་བུ་ལོན་འདི་བསུབ་ནི་གི་ཏེ་འོས་འབབ་ཨིན། ལགས། ཏེ་དཔེ་སྲིད་ཟེར་ཞུ་ནི་ལགས། ཏེ་འདི་ཚུ་འདི་ང་བཅས་ཀྱིས་སྒྲིང་སྒྲིང་སྦེ་ར་ལྟ་རྟོག་འབད་འོང་། ང་ར་གི་རིགས་ཤིག་ལས་འབད་དེ་འབད་བ་ཅིན་ཏེ་ང་བཅས་ར་འབྲུག་པའི་མི་སེར་ཆེ་འབྲིང་ཆུང་གསུམ་ག་ར་འབད་དེ་འབད་ས་ཅི་རུང་ད་ལྟོ་རྒྱལ་ཁབ་སྟབས་མ་བདེ་བར་སྡོད་པའི་གི་གནས་སྟངས་འདི་ནང་ལུ་འདི་བཟུམ་ཅིག་འདི་ཏེ་གཞུང་གི་སྲིད་བྱུས་གསརཔ་གནམ་མེད་ས་མེད་དམིགས་པ་ལེགས་ཤོམ་བསྐྱེད་དེ་སྦེ་གཞུང་ཞབས་ཀྱི་ཁ་ཐུག་ལས་ཏེ་ཞབས་ཏོག་ཕུལ་མི་འདི་ལུ་ཏེ་ད་ལོག་སྦེ་ཧ་གོ་མ་གོཝ་ཅིག་ཡང་ཅིན་ལོག་སྤྱོད་འབད་ནི་མེདཔ་ཅིག་སྦེ་མཛད་འོང་ནི་གི་རེ་བ་རེ་ཅིག་སྦོམ་རེ་ཡོད་ཟེར་ཞུ་ནི་ལགས། ཏེ་ཁག་ཆེ་བ་ར་ཏེ་ང་བཅས་རྒྱ་སྐྱེད་ཟེར་བ་ཅིན་རྒྱ་སྐྱེད་བཏང་དགོ། ག་དེ་སྦེ་བཏང་ནི་ཨིན་ན། གཡོག་གི་ས་སྟོང་ག་དེམ་ཅིག་བཟོ་ནི་ཨིན་ན། རྒྱ་སྐྱེད་ག་བཟུམ་སྦེ་བཏང་ནི་ཨིན་ན། ཨ་ནི་འདི་ཚུ་ཧིང་སངས་ས་སྦེ་ཧ་གོ་དགོཔ་གལ་ཆེ་ཟེར་ཞུ་ནི། ད་རུང་ཅིག་དོན་དག་ཅིག་ད་ཞུ་ཡི་ཞུ་ཁ་ཞུ་བཞག་དགོ་པས་ལགས། ད་ང་བཅས་ར་བཟའ་ཚང་གཅིག་གི་ནང་འཁོད་ནང་ལུ་ཏེ་ཚོང་ལཱ་གཅིག་འབད་མི་ཏེ་ཚོང་ལཱ་གཅིག་ཡང་ཅིན་སྡེ་ཚན་གཅིག་གིས་སྦེ་ཀོན་སོར་ཊི་ཡམ་ཏེ་སྡེ་ཚན་གཅིག་གིས་སྦེ་ཚོང་ལཱ་གཅིག་འབད་མི་ལུ་ཏེ་གོ་སྐབས་ཚར་གཅིག་མ་གཏོགས་ཅིག་འདི་གི་ལོགས་སུ་སྦེ་ད་རུང་གོ་སྐབས་གཞན་གྱིས་མི་ཐོབ་ག་ཏེ་ལེན་ནི་ལས་འཛེམ་དགོཔ་འདི་གལ་ཆེ། འདི་ང་བཅས་ཀྱི་ལྟ་རྟོག་གི་ལམ་ལུགས་འདི་ཚུ་སྒྲིང་སྒྲིང་སྦེ་བཟོ་སྟེ་ཡོད་ཟེར་ཞུ་ནི་ལགས། ལགས། མི་ཅིག་ཅིག་ཨ་ནི་ཞུ་དགོ་ནི་མས་ལགས། ད་ང་བཅས་ར་ད་ནཱ་ཕར་ལས་སྐྱིན་འགྲུལ་འདི་ཞུཝ་ད་ལུ་པོརོ་པོ་ཟལ་ཟེར་ང་བཅས་ཀྱི་ནཱ་ལས་ཞུ་ཡིག་འདི་ཚུ་ཏེ་ཆ་ཚང་སྦེ་བཙུགས་ཏེ་སྦེ་འབདཝ་ད་ལུ་ཏེ་མ་དངུལ་འདི་ཏེ་ཞུ་ཡིག་ལུ་གཞི་བཞག་སྟེ་སྦེ་གནང་དོ་འདྲཝ་ཅིག་འབད་བ་ཅིན་ཞུ་ཡིག་འདི་ཏེ་ད་ཕར་ལེགས་ཤོམ་སྦེ་བཙུགས། དེ་ལས་མ་དངུལ་འདི་ཐོབ་ཚར་ཞིནམ་ལས་ཏེ་ལཱ་འདི་འགོ་བཙུགས་ནི་གི་དོན་ལུ་གནང་བ་ལེན་དགོཔ་ལེ་ཤ་འདུག་ལགས། མཐའ་འཁོར་གྱི་ཉོ་མི་གི་གནང་བ་ཨིན་ལོ། དེ་ལས་དེ་བཟུམ་སྦེ་ང་བཅས་ར་གི་རྫོང་ཁག་ལས་འབད་རུང་འདྲ་རྒེད་འོག་ལས་འབད་རུང་འདྲ་གནང་བ་ལེན། ད་གནང་བ་འདི་ཚུ་ཕྲན་ཆུང་ཅིག་སྦེ་གནང་མ་ཚུགསཔ་འདྲཝ་ཅིག་འབད་བ་ཅིན་ཏེ་ད་སྐྱིན་འགྲུལ་འདི་ཧེ་མ་ཞུ་ལག་པར་ཡོད་མི་འདི་རུང་འདི་ཡར་གང་བཏང་མར་དོ་བཏང་སྦེ་རྫོགས་སོ་ལགས། དེ་ལས་ད་གནང་བ་ཐོབ་པའི་སྒང་ལས་ཏེ་ལཱ་དོ་རུང་ལཱ་འགོ་བཙུགས་རནམ་སྒང་ལས་ཏེ་ལག་པར་འདི་རུང་མེད་པར་ལུས་པའི་གི་དཔེ་སྲིད་པའི་གི་ཏེ་ལོ་རྒྱུས་ཧེ་མ་ཡང་གོ་ཡི། ཏེ་ད་ཕར་བྱུང་སྲིད་ནི་མས། ཨ་ནི་འབདཝ་ལས་གནང་བ་གནང་ཐངས་ཀྱི་རིམ་པ་འདི་རུང་མི་སེར་གྱིས་ཏེ་ཞུ་ཡིག་འདི་དང་ཏེ་ད་ངོས་ལེན་ལེགས་ཤོམ་སྦེ་མཛད་ཞིནམ་ལས་ཡར་སོངམ་འདྲཝ་ཅིག་འབད་བ་ཅིན་གནང་བ་གནང་ཐངས་འདི་ཨ་ཙི་མགྱོགས་སུ་ཅིག་སྦེ་འགྱོ་དགོཔ་ཁ་ཏེ་ཁག་ཆེ་དོ་བཟུམ་སྦེ་ཏེ་ང་ར་དེ་སྦེ་མཇལ་ཡི། ཏེ་དེ་ཅིག་ག་དེ་སྦེ་ར་ནཱ་བུའི་ཐབས་ལམ་གྱི་གྲངས་སུ་ག་དེ་སྦེ་ཚུད་དེ་ཡོད་ག་ཅིག་ལགས། གསུང་བདེན། འདི་ཁག་ཆེ་ཟེར་ཞུ་ནི་ལགས། དཔེ་འབད་དེ་འབད་བ་ཅིན་ང་བཅས་གླང་རྨོ་བ་ཅིན་ལགས། ཏེ་ཞིང་ཁ་ལུ་གླང་ཅིག་རྨོ་བ་ཅིན་ཏེ་གཉའ་ཤིང་གཅིག་གི་འོག་ལུ་གླང་གཉིས་ཆ་ར་ཏེ་སྒྲིང་སྒྲིང་སྦེ་གླང་གཅིག་འདི་ཏེ་གནམ་མེད་ས་མེད་ཏེ་གླང་མི་འདི་གིས་ག་སླབ་ས་སྦེ་འགྱོ་བཏུབ། ད་གླང་གཅིག་གིས་འདི་ཁྱི་གུ་ཡོད་དེ་འབད་རུང་ཡར་བཙོང་སུ་ཅིག་སྦེ་ཏེ་སྒྲིང་སྒྲིང་སྦེ་འཐེན་མ་ཚུགས་པ་ཅིན་ང་བཅས་ཀྱི་ཞིང་འདི་ང་བཅས་རྣོ་དོ་བཟུམ་སྦེ་ཏེ་རྨོ་མི་ཚུགས་ནི་མས་པ་ལགས། ལགས། ཏེ་ཞིང་ཁ་ཕར་ལུས་ནི་གི་ཉེན་ཁ་ཡང་སྦོམ་སྦེ་ར་འདུག་ཟེར་ཞུ་གེ་ལགས། ཨ་ནི་དཔེ་འདི་དང་ཆ་འདྲཝ་ཅིག་སྦེ་ར་ཏེ་ད་ལྟོ་ནཱ་གིས་གསུང་དོ་བཟུམ་སྦེ་སྐྱིན་འགྲུལ་གྱི་ཁ་ཐུག་ལས་སྟབས་ག་བདེཝ་སྦེ་བྱིན། ཏེ་མི་གི་ལག་པར་ཏི་རུ་ལྷོད་པ་ ཏེ་དཀའ་ངལ་ག་ནི་ཡང་མེདཔ་སྦེ་བྱིན་མ་ལྷག་ཅིག་བྱུང་མིན་འདུག་ལགས། གཞུང་གི་ཁ་ཐུག་ལས་ཏེ་སྲིད་བྱུས་ཀྱི་དང་ལམ་ལུགས་འདི་ཚུ་ལས་ཏེ་ང་བཅས་འཛིན་སྐྱོང་གི་ལམ་ལུགས་འདི་ཚུ་ཏེ་དུམ་གྲ་ཅིག་ལེགས་ཤོམ་སྦེ་དབྱེ་ཞིབ་རྐྱབ་ཞིནམ་ད་སྟབས་བདེཝ་མ་བདེཝ་ག་དེ་སྦེ་ཡོདཔ་ཨིན་ན། ནགས་ཚལ་གྱི་ཉོགས་མི་ལག་ཁྱེར་ལེན་ནི། མཐའ་འཁོར་གྱི་ཉོགས་མི་ལག་ཁྱེར་ལེན་ནི། ཚོང་ལཱ་འབད་ནི་གི་ཆོག་ཐམ་ལེན་ནི། ཏེ་ཨ་ནི་འདི་ཚུ་ལེནམ་ད་ལུ་ཏེ་སྟབས་ག་བདེཝ་སྦེ་ང་བཅས་སྒྲིང་སྒྲིང་སྦེ་ཏེ་དུས་ཚོད་སྔོན་མ་ཟླཝ་གཅིག་འགོར་ས་ལུ་ད་རེས་ནངས་པ་ཏེ་མཐོ་བ་ཅིན་བདུན་ཕྲག་གཅིག་དམའ་བ་ཅིན་ཉིནམ་གཅིག་གཉིས་ནང་ལུ་ཏེ་ང་བཅས་ཀྱིས་བྱིན་མ་ཚུགས་པ་ཅིན་ད་ལྟོ་ང་བཅས་ཀྱིས་ཏེ་འགན་ལེན་ག་བཟུམ་ཅིག་ལས་རིམ་གསརཔ་བརྩམ་རུང་བརྩམ་གཞུང་གི་ཁ་ཐུག་ལས་བརྒྱ་ཆ་ལས་བརྒྱ་ཆ་སྐྱིན་འགྲུལ་མེན་པ་ཞིནམ་ད་ང་བཅས་མི་སེར་གྱི་ལག་པ་ལུ་ཏི་རུ་ཏེ་སྟོང་པ་སྦེ་བྱིན་ད་དེ་སྦེ་དེ་སྦེ་ཟེར་ཅི་རུང་འདི་གིས་ང་བཅས་ཀྱིས་གྲུབ་འབྲས་སྟོན་ཚུགས་པར་ལཱ་ཁག་བཏང་འོང་ཟེར་ཞུ་ནི་ལགས། འདི་ང་བཅས་ཀྱིས་ད་ལྟོ་རྒྱལ་ཡོངས་ཀྱི་སྐྱིན་འགྲུལ་གྱི་འགན་ལེན་ཐབས་ལམ་འདི་འགོ་མ་བཙུགས་པའི་སྔོན་མ་ལས་ར་ནད་ཡམས་ཀོ་བིཌ་འདི་ང་བཅས་རྒྱལ་ཁབ་ནང་མ་འོང་པའི་སྔོན་གོང་ལས་ར་ང་བཅས་ཀྱིས་ད་འདི་ཚུ་གི་སྲིད་བྱུས་བསྒྱུར་བཅོས་འབད་དགོ་པའི་གི་ཏེ་གསུང་གྲོས་འདི་ཚུ་གནངམ་དང་གནང་བཞིན་པ་ར་ཡོད། སྲིད་བྱུས་འདི་ཚུ་ད་ནཱ་ལས་ཕར་གནས་སྟངས་དང་བསྟུན་བསྟུན་སྦེ་བསྒྱུར་བཅོས་འབད་ར་ད་དོ་ཟེར་ཞུ་ནི་ལགས། གནམ་མེད་ས་མེད་ལེགས་བཅོས་ཐོན་འོང་ཡི་ཟེར་ཞུ་ནི་ལགས། ནགས་ཚལ་གྱི་ཉོགས་མི་ལག་ཁྱེར་ལེན་ནི་དུས་ཚོད་མི་འགོར་ལགས། ང་བཅས་ཀྱི་མཐའ་འཁོར་གྱི་ཉོགས་མི་ལག་ཁྱེར་ལེན་ནི་དུས་ཚོད་གནམ་མེད་ས་མེད་མི་འགོར་ཟེར་ཞུ་ནི། ག་ར་ང་བཅས་སྲིད་བྱུས་དང་འཛིན་སྐྱོང་གི་ལམ་ལུགས་འདི་ཚུ་ནང་ལུ་ཏེ་བསྒྱུར་བཅོས་སྦོམ་སྦེ་ར་འབག་དགོ་ཡི་ཟེར་ཞུ་གེ་ལགས། ད་ཨ་ནི་འདི་ཚུ་ད་མཐུནམ་འདྲཝ་ཅིག་འབད་དེ་འབད་བ་ཅིན་ཏེ་ང་བཅས་ར་ག་ཅི་འབདཝ་ཅིག་ཏེ་མནོ་དོ་བསམ་དོ་བཟུམ་ཅིག་སྦེ་ར་འགྱོ་བཏུབ་འོང་ཟེར་ཞུ་ནི་ལགས། འདི་མེན་པར་སྦེ་ཏི་རུ་འདི་ཧམ་ཆུང་ནང་བཙུགས་ད་ཅི་ནཱ་གིས་གསུང་དོ་བཟུམ་སྦེ་ཏེ་ང་བཅས་ཀྱིས་གཞུང་གི་ཡིག་ཚང་བཀོ་ཡི་བཀོ་ཡི་སྦེ་ཏེ་ཉོགས་མི་ལག་ཁྱེར་བཏིང་ད་སྡོད་ཡོདཔ་འདྲཝ་ཅིག་འབད་དེ་འབད་བ་ཅིན་སྔོན་མ་ལེན་མི་འདི་ཏེ་རྫོགས་སྦེ་སྦེ་སྦེ་ཏེ་ཤུལ་ལས་སྟབས་མ་བདེཝ་སྦོམ་སྦེ་ར་ཐོན་ནི་གི་ཏེ་སྔོན་མ་གནམ་མེད་ས་མེད་སེམས་ཤུགས་ཀྱིས་ཚོང་ལུ་རྐྱབ་དགོ་མནོ་མི་འདི་ཏི་རུ་ཧམ་ཆུང་ནང་ཚུད་དེ་ཡོད་དེ་འབད་དེ་འབད་ཟེར་ཅི་རུང་ལམ་ལུགས་ལུ་བརྟེན་ཏེ་སྦེ་ངམ་ངམ་ཤུགས་ཀྱིས་ར་ཏེ་སེམས་དཔའ་ཞུམ་སྟེ་སྦེ་སྦེ་ཏེ་ཚོང་གི་འགོ་བཙུགས་དགོ་མ་མནོ་ཏེ་བྱུང་ནི་གི་དཔེ་སྲིད་ཟེར་ཞུ་གེ། ད་འདི་ཚུ་ག་ར་ང་བཅས་བདག་འཛིན་འབད་དེ་ཡོད་ཟེར་ཞུ་ནི་ལགས། མི་རྗེ་ད་མ་པ་ད་པོརོ་པོ་ཟལ་ཟེར་ཨིང་སྐད་ནང་དེ་སྦེ་སླབ་མི་འདི་རྫོང་ཁ་ནང་ང་བཅས་ར་ཞུ་ཡིག་དང་དེ་ལས་ད་མར་ལས་ཀྱི་ད་ཕུལ་ཐངས་ཀྱི་རིམ་པ་འདི་ཚུ་འདི་བྲི་ནི་ནང་ལུ་འདི་རང་གིས་མ་ཤེསཔ་རོགས་ཡོད་མས་ལགས། ད་དཀའ་ངལ་མི་འདུག། ཏེ་འདི་ཚུ་ཏེ་བཟོ་ནི་ནང་ལུ་ཏེ་སྤྱི་བོ་ཅིག་མཁསཔ་སྦེ་ཐོན་འོང་ག་མི་ཤེས་ལགས། ཏེ་མཁསཔ་སྦེ་ཡར་ཐོན་མི་འདི་ལུ་གཞི་བཞག་སྟེ་སྦེ་ནཱ་མ་པ་ནཱ་གིས་གསུངས་ཏེ་ལས་གཞི་ཚོགས་ཆུང་ཅིག་བཙུགས་ཞིནམ་སྦེ་དེ་གིས་ལྟ་རྟོག་མཛད་འོང་ཟེར། ཏེ་ད་ལས་འགུལ་འདི་ཚུ་སོ་སོ་གི་ས་གོ་འདི་རྫོང་ཁག་20འདུག། རྫོང་ཁག་20ནང་ལུ་རྒེད་འོག་205འབདཝ་ད་ལུ་ལ་ལུ་ཅིག་རྒེད་འོག་མཐའ་ཟུར་ལས་ཕར་རུང་ཞུ་བ་ཕུལ་འོང་ག་མི་ཤེས་ལགས། ཏེ་ཞུ་བ་ཕུལ་མི་འདི་ཚུ་ལེགས་ཤོམ་སྦེ་ར་ཏེ་ད་འདི་ལུ་གཞི་བཞག་ཞིནམ་སྦེ་གནང་དཔ་འདྲཝ་ཅིག་འབད་ལྟ་རྟོག་འབད་ནི་གི་ཐད་ཁར་ཡོདཔ་ད་ལུ་འདི་ཞུ་ཡིག་འདི་ད་ཅི་གོང་ལུ་ཞུ་དོ་བཟུམ་སྦེ་ཞུ་ཡིག་བཙུགས་ནི་འདི་འཇམ་ཤོས་ཅིག་མས་པ་ལགས། རང་གིས་མ་ཤེསཔ་རོགས་ལུ་དྲིས་ཞིནམ་སྦེ་ཚུད་ད་སྦེ། དེ་འབདཝ་ད་ལུ་ལྟ་རྟོག་འདི་དུས་དང་དུས་སུ་སྦེ་དབྱེ་ཞིབ་མ་འབདཝ་འདྲཝ་ཅིག་འབད་བ་ཅིན་ཡིག་ཚང་ལྟེ་བ་ནང་སྡོད་དེ་ཕར་ལས་པར་བཏབ་འབག་འོང་མི་དང་ཕར་ལས་ཏེ་ད་དུས་ཐོག་གི་སྙན་ཞུ་ཕུལ་ཏེ་ཡོད་མི་འདི་ལུ་གཞི་བཞག་སྟེ་སྦེ་ཡར་སོངམ་འདྲཝ་ཅིག་འབད་བ་ཅིན་ཏེ་ད་ཐག་ཁྱུ་ཅན་ཅིག་སྦེ་འགྱོ་ནི་ནང་ལུ་ཏེ་གདོང་ལེན་བྱུང་ནི་བཟུམ་སྦེ་མཇལ་ཡི། ད་ཧེ་མ་ཡང་དེ་སྦེ་ར་འགྱོ་འགྱོཝ་བཟུམ་སྦེ་ཚོར་ཡི། ཏེ་ད་ལས་ཕར་ཡང་དེ་སྦེ་འགྱོ་ནི་བཟུམ་སྦེ་འདུག། དུས་དང་དུས་སུ་གི་དབྱེ་ཞིབ་ཅིག་དམ་དམ་སྦེ་ར་མེདཔ་འདྲཝ་ཅིག་འབད་བ་ཅིན་ཏེ་གཞུང་གིས་བསྙབ་འཛུལ་ཏེ་འབད་རུང་ཏེ་ད་བཅོམ་ཅིག་ཕོག་ནི་བཟུམ་སྦེ་ར་ང་ར་དེ་སྦེ་མཇལ་ཡི་ལགས། དེ་ཅིག་ག་དེ་སྦེ་གོ་ལགས། འདི་མ་པ་ཐུགས་བདེན་ཟེར་ཞུ་ནི། ད་མ་པ་ང་བཅས་གཡས་ལས་མཐོཝ་དང་གཡོན་ལས་ཞུ་ནི་མེདཔ་ཅིག། གཡོན་ལས་མཐོཝ་དང་གཡས་ལས་ཞུ་ནི་མེདཔ་ཅིག། ཏེ་མ་པ་ཕྱོགས་བཞི་ག་ར་བལྟ་དགོཔ་འདི་གལ་ཆེ་ཟེར་ཞུ་ནི་ལགས། གཡས་དང་གཡོན་རྐྱངམ་ཅིག་མེན་པས་ཟེར་ཞུ་ནི། ཏེ་ཨ་ནི་སྦེ་འབད་དེ་འབདཝ་ད་ལུ་ད་ད་ལྟོ་ང་ད་ཅི་གོང་ལུ་ཞུ་དོ་བཟུམ་སྦེ་ཏེ་སྔོན་མ་གི་འགན་ལེན་གྱི་ལམ་ལུགས་ཐབས་ལམ་འདི་ཚུ་ཏེ་གཞི་བཙུགས་འབད་བའི་གི་སྐབས་ལུ་སྟབས་མ་བདེཝ་ག་ཏེ་ཐོན་ནུག་ག། གཞུང་གི་དམིགས་དོན་དང་དམིགས་པ་འདི་ཚུ་ལེགས་ཤོམ་ཡོད་དེ་འབད་དེ་འབད་ཟེར་ཅི་རུང་ཏེ་ཐུགས་བསམ་ལེགས་ཤོམ་བཞེས་ཏེ་སྦེ་གཞི་བཙུགས་འབད་དེ་འབད་ཟེར་ཅི་རུང་ཐག་ཁྱུ་ཅན་ཅིག་སྦེ་འགྱོ་མ་ཚུགས་མི་འདི་ག་ཅི་ཡོདཔ་ཨིན་ན་ལེགས་ཤོམ་སྦེ་དབྱེ་བ་ཅིག་བལྟ་ཡི་ཟེར་ཞུ་ནི་ལགས། ད་ཨ་ནི་བཟུམ་སྦེ་ཏེ་ང་བཅས་རྒྱལ་ཡོངས་སྐྱིན་འགྲུལ་གྱི་འགན་ལེན་ཐབས་ལམ་གྱི་ཏེ་ང་བཅས་གྲ་སྒྲིག་བཟུམ་ཅིག་སྦེ་ཏེ་ཁ་ཙ་ཁ་ཉིནམ་ལས་རྒེད་འོག་205ནང་ལུ་ཡོད་པའི་གི་མི་སྡེ་གི་ཞབས་ཏོག་ཕུལ་མི་Community Center Operators ཟེར། CC Operators ཟེར། ཏེ་སྔོན་མ་འབད་དེ་འབད་བ་ཅིན་འགོ་བཙུགས་པའི་སྒང་ལུ་གཞུང་དང་པ་གི་སྐབས་ལུ་འབད་བ་ཅིན་འབྲུག་ཌིམ་གྱི་འོག་ལུ་ཡོད་ཟེར་ཞུ་གེ་ལགས། བྷུ་ཊཱན་པོསཊ་གི་འོག་ལུ། ད་འདི་གི་ཤུལ་ལས་གཞུང་གཉིས་པ་གི་སྐབས་ལུ་འབད་དེ་འབད་བ་ཅིན་ཏེ་རྒེད་འོག་ནང་ལུ་ཏེ་སྐྱིན་འགྲུལ་གྱི་ཞབས་ཏོག་བྱིན་མི་ཨིན་ཟེར། རྒེད་འོག་ནང་ལུ་དངུལ་ཁང་གི་ཞབས་ཏོག་བྱིན་མི་ཨིན་ཟེར་སླབ་སྦེ་ཏེ་དེ་ལས་ང་བཅས་ཀྱི་གོང་འཕེལ་དངུལ་ཁང་རྒྱལ་ཡོངས་གོང་འཕེལ་དངུལ་ཁང་གི་འོག་ལུ་བི་ཌི་བི་གི་འོག་ལུ་བཙུགས་ད་ནུག་ཟེར་ཞུ་གེ་ལགས། ད་ལྟོ་གི་གནས་སྟངས་ནང་ལུ་ད་ང་བཅས་རྒྱལ་ཡོངས་ཀྱི་སྐྱིན་འགྲུལ་འགན་ལེན་ཐབས་ལམ་གྱི་གྲ་སྒྲིག་བཟུམ་ཅིག་སྦེ་ཁོང་ཆ་ཁྱབ་ག་ར་འཐེན་ཞིནམ་ད་ང་བཅས་ཀྱི་རྒྱལ་ཡོངས་ནང་བཟོ་དང་ཚོང་ལཱ་ཆུང་ཀུ་གི་གོང་འཕེལ་དངུལ་ཁང་གི་འོག་ལུ་བཙུགས་སྦེ་འབད་ཞིནམ་ད་ཁོང་ཆ་ཁྱབ་རྒེད་འོག་205ནང་ལུ་ཏེ་ལཱ་འབད་ཆོག་པའི་སྦྱོང་བརྡར་འདི་ཚུ་ག་ར་མ་ཚང་ཚངམ་སྦེ་རྐྱབ་སྦེ་ཁ་ཙ་འགྲོ་འགྲུལ་བཀག་དམ་མ་འབདཝ་ལས་ར་ང་བཅས་སྦྱོང་བརྡར་ཚར་ཟེར་ཞུ་གེ་ལགས། སྦྱོང་བརྡར་ཡོདཔ་ཅིག་ཧ་ལམ་སྡེ་ཚན་བདུན་དེ་ཅིག་ར་འབད་དགོཔ་ཐོན་ཡི་ལགས། མི་200ཐམ་ཡོད་ཟེར་ཞུ་གེ། ཏེ་ཨ་ནི་འདི་ཚུ་ག་ར་རྒེད་འོག་205ནང་ཡོད་ཟེར་ཞུ་གེ་ལགས། ད་རྒེད་འོག་205ནང་ཡོད་མི་འདི་ཚུ་གིས་ཏེ་ནཱ་ལས་ཕར་ང་བཅས་ཀྱི་ལས་འགུལ་འདི་ཚུ་འགོ་བཙུགས་ནཱ་ལས་ཆ་འཇོག་གྲུབ་སྟེ་སྦེ་སྐྱིན་འགྲུལ་བྱིན་ཚར་བའི་གི་རྗེས་སུ་ཏེ་ཁོང་ར་གིས་ལྟ་རྟོག་འབད་ནི་འདི་ཏེ་སྐྱིན་འགྲུལ་ག་དང་ག་གིས་འབག་ཅི་ག། ཏེ་སྐྱིན་འགྲུལ་བྱིན་མི་འདི་དང་སྐྱིན་འགྲུལ་ལེན་མི་དང་ཏེ་ང་བཅས་ཀྱི་མི་སྡེ་ནང་ལུ་ཞབས་ཏོག་ཕུལ་མི་གི་བར་ན་ལུ་ཏེ་བཟའ་ཚང་གཅིག་གི་ཏེ་ནང་ལུ་ང་བཅས་ར་གིས་ཚོང་རྐྱབ་བཟུམ་སྦེ་ཏེ་ལྟ་རྟོག་འདི་དུས་རྒྱུན་ར་ཁོང་གིས་འབད་འོང་ཟེར་ཞུ་ནི་ལགས། ད་ཨ་ནཱ་ལུ་རྒྱབ་སྐྱོར་ཁོང་གིས་ཕུལ་འོང་། སྟབས་མ་བདེཝ་ཡོད་པ་ཅིན་ཁོང་གིས་འཕྲལ་ར་ ཏེ་ང་བཅས་ཀྱིས་ནཱ་ད་ལྟོ་ཡིག་ཚང་ཅིག་གསརཔ་བཙུགས་མི་ནང་ལུ་འགན་ལེན་གྱི་ཐབས་ལམ་གྱི་ཡིག་ཚང་གསརཔ་བཙུགས་མི་རྒྱབ་སྐྱོར་ཕུལ་མི་གི་ཏེ་ཡིག་ཚང་འདི་ནང་ལུ་སྙན་ཞུ་ཅིག་ཕུལ་སྦེ་སྦེ་སྟབས་བདེཝ་མ་བདེཝ་ག་ཅི་ཡོདཔ་ཨིན་ན་ཏེ་ནཱ་ལས་སྦེ་ང་བཅས་མི་གིས་བལྟ་སྦེ་སྦེ་ཏེ་སྟབས་བདེ་ཏོག་ཏོ་སྦེ་ར་ང་བཅས་ཀྱིས་བཟོ་ནི་གི་འཆར་གཞི་འདི་དེ་སྦེ་བཀྲམ་སྟེ་ཡོད། དེ་འབདཝ་ད་བརྒྱ་ཆ་ལས་བརྒྱ་ཆ་ཏེ་ང་བཅས་ཀྱིས་མནོ་བསམ་བཏང་རིགས་ཕོག་ག་ཟེར་བ་ཅིན་འདི་མ་པ་ཕྲང་སྟེ་ར་ཞུ་དགོ་ལགས། ཏེ་སླབ་པ་འཇམ་ཡི། ཏེ་འབད་བ་ལཱ་ཁག་ཡོད། དེ་འབདཝ་ད་འབད་མ་ཚུགས་པའི་དཔེ་འདི་རྩ་དང་པོ་ལས་མི་སྲིད་ཟེར་ཞུ་ནི། ད་ཨ་ནི་ཐབས་ལམ་ཅིག་ཡོད། ཏེ་ཐབས་བྱུས་ཅིག་འདི་ང་བཅས་ག་ཅི་འབད་ཡི་ཟེར་བ་ཅིན་ལེགས་སྒྱུར་ག་ཅི་བཟོ་ཡི་ཟེར་བ་ཅིན་དངུལ་ཁང་གསུམ་འདི་ནང་ལུ་གྲལ་གཏོགས་འབདཝ་ཨིན་མས། ང་བཅས་འབྲུག་དངུལ་ཁང་ནང་ལས་འབད་དེ་འབད་ས་ཅིག་རུང་གོང་འཕེལ་དངུལ་ཁང་ནང་ལས་འབད་དེ་འབད་ས་ཅིག་རུང་CSI དངུལ་ཁང་ནང་ལས་འབད་དེ་འབད་ས་ཅིག་རུང་ཞུ་ཡིག་འདི་གཅིག་སྦེ་ར་སྡོད་འོང་ཟེར་ཞུ་གེ་ལགས། ནཱ་སློབ་དཔོན་འཆི་མེད་ཀྱི་པོརོ་པོ་ཟལ་ཁྱོད་ར་གི་ཁྱད་ཆོས་དང་ལྡན་མི་པོརོ་པོ་ཟལ་ཅིག། ང་གིས་ག་ནི་མ་ཤེས། ང་ར་གི་ཁྱད་ཆོས་དང་ལྡན་མི་པོརོ་པོ་ཟལ་ཅིག། ལོགས་སུ་ལོགས་སུ་སྦེ་ཁ་དབྱེ་སྟེ་སྦེ་མེན་པར་ཞིནམ་ད་ཏེ་ཤོག་གུ་ཉུང་སུ་ཅིག། དྲི་བའི་འཇམ་ཏོང་ཏོ། ཕུལ་བའི་འཇམ་ཏོང་ཏོ། ག་ར་རོགས་ཡང་བལྟ་མི་གི་ལྟ་རྟོག་འབད་མི་གི་ཏེ་ཞུ་ཡིག་འདི་ཚུ་ཏེ་ང་བཅས་ཀྱིས་པོརོ་ཇེཀཊ་ཨེ་པ་རེ་ཟལ་སླབ་མས། པོརོ་ཇེཀཊ་འདི་ཆ་འཇོག་གྲུབ་ན་མ་གྲུབ་ན་གི་ཏེ་ལྟ་རྟོག་འབད་མི་ལུ་ཏེ་སྟབས་བདེ་ཏོག་ཏོ་སྦེ་འགྱོ་ནི་གི་དོན་ལུ་གཅིག་མཚུངས་སྦེ་གཅིག་སྦེ་ར་བཟོ་སྟེ་སྦེ་ཡོད་ཟེར་ཞུ་ནི་ལགས། ལམ་ལུགས་འདི་ཚུ་སྒྲིང་སྒྲི་སྦེ་ར་བཟོ་སྟེ་ཡོད། ཏེ་ང་རའི་ཁ་ཐུག་ལས་འབད་དེ་འབད་བ་ཅིན་ཏེ་ད་ཅི་ཞུ་དོ་བཟུམ་སྦེ་ཏེ་ང་བཅས་ཀྱི་རྒྱལ་ཡོངས་ཀྱི་སྐྱིན་འགྲུལ་འགན་ལེན་གྱི་ནང་ལུ་ཏེ་ཚོགས་ཆུང་གི་ཁྲི་འཛིན་ཅིག་ང་ར་འབདཝ་ལས་བརྟེན་ཏེ་སྦེ་ཏེ་ང་བཅས་ར་གི་ནཱ་ལས་ཕར་འདི་ཏེ་ར་ཏོ་འདི་ར་འདི་སྒྲིང་སྒྲི་སྦེ་ར་བཙུགས་ནི་གི་ཁས་བླངས་ཀྱི་ང་ར་ཕུལ་ཡི་ཟེར་ཞུ་ནི་ལགས། ལགས། ཏེ་མི་དབང་མངའ་བདག་རིན་པོ་ཆེ་ཐུགས་ཀྱི་དགོངས་བཞེད་འདི་སྒྲུབ་དགོཔ་འདྲཝ་ཅིག་འབད་དེ་འབད་བ་ཅིན་ཏེ་ཆ་ཤས་ངོ་མ་ཅིག་འདི་ཨ་ནི་ལགས། གཡོག་གི་གོ་སྐབས་ཟེར་སླབ་རུང་འདྲ། ཚོང་ལཱ་གོང་འཕེལ་ཟེར་སླབ་རུང་འདྲ། དཔལ་འབྱོར་ལྷན་ཐབས་ཟེར་སླབ་རུང་འདྲ། སྒེར་སྡེ་གོང་འཕེལ་ཟེར་སླབ་རུང་འདྲ། ག་ཅི་གི་ཐད་ལས་འབད་དེ་འབད་ས་ཅིག་རུང་ཆ་ཤས་ངོ་མ་འདི་ཨ་ནི་ཨིན་པས་ལགས། ལགས། ད་ཨ་ནི་ང་བཅས་ཀྱིས་ཏེ་འབད་དོ་ཟེར་ཞུ་ནི། ལགས། མི་རྗེ་ད་ཅི་ཨ་ནི་མ་དངུལ་གནང་ཐངས་ཀྱི་རིམ་པ་འདི་ཚར་ཅིག་གསལ་གནང་དགོ་ནི་མས་ལགས། ད་ཚོང་ལས་ཆུང་བ་འདི་འབད་བ་ཅིན་ས་ཡ་10། ཚོང་ལས་བར་མ་འདི་ས་ཡ་100། དེ་ལས་ཚོང་ལས་ཆེ་བ་འདི་འབད་བ་ཅིན་ས་ཡ་100་ལས་མངམ་སྦེ་ལེན་མི་ཚུ་ཨིན་ཟེརཝ་ད་ལུ་ཏེ་ལ་ལུ་གི་ཐུགས་ཁ་ལུ་ཨའུ་ད་ཚར་གཅིག་གུ་ར་ཏེ་ད་ང་བཅས་ཀྱིས་ཞུ་ཡིག་འདི་ཡར་ཕུལཝ་ཅིག་ས་ཡ་10་འདི་ས་འབའ་འབའ་སྦེ་ལག་པར་ཐོབ་ནི་ཡོདཔ་འདི་ཨ་ནི་གི་ཐུགས་བསམ་ཡང་བཞེས་བཞུགས་ནི་མས། ལ་ལུ་གིས་ཚོང་ལས་བར་མ་འབད་བ་ཅིན་ས་ཡ་100་ཅིག་འདི་ད་མི་ང་ཏེ་ས་འབའ་འབའ་སྦེ་ལག་པར་ལེན་ཞིནམ་ལས་སྡོད་ནི་ཡོད་ནི་འདི་ཨ་ནི་གི་རེ་བ་བསྐྱེད་དེ་སྦེ་སྡོད་ནི་མས། ཏེ་ང་བཅས་གོ་དོ་བཟུམ་འབད་བ་ཅིན་ཏེ་ལཱ་གི་གྲུབ་འབྲས་དང་འཁྲིལ་འཁྲིལ་ཅིག་ཕར་ལས་འགུལ་གུ་ལས་འགུལ་འབད་རུང་འདྲ་ག་ཅི་འབད་རུང་འདྲ་དེ་གི་གོ་རིམ་དང་འཁྲིལ་འཁྲིལ་ཅིག་སྦེ་ཨ་ནི་ཨིན་མི་ལོ་རྒྱུས་ཁོ་གིས་དེ་ཅིག་གསལ་གནང་དགོ་ནི་མས་ལགས། ད་དང་པ་ར་འདི་མ་ཞུ་བའི་སྔོན་གོང་ལུ་ད་དང་པ་ར་ང་བཅས་ར་མི་སེར་སྤྱིར་བཏང་གི་མཁྱེན་དགོཔ་འདི་ཅིག་ག་ཅི་འདུག་ཟེར་བ་ཅིན་ད་ང་བཅས་ཀྱི་ལས་འགུལ་ང་བཅས་ཀྱི་ཚོང་ལཱ་ཆུང་བ་ཟེར་བ་ཅིན་ཁོང་གི་ཚོང་གི་མ་རྩ་གཞི་བཙུགས་ཀྱི་ཚད་གཞི་འདི་ཏེ་ས་ཡ་10། ཚོང་ལཱ་བར་མ་ཟེར་བ་ཅིན་ས་ཡ་100་གི་འོག་འཇུག། ཏེ་ཚོང་ལཱ་ཆེ་བ་ཟེར་བ་ཅིན་ཏེ་ས་ཡ་100་གི་ལྟག་ལས་ཨིན་མས་པ་ལགས། ལགས། ཏེ་ཨ་ནི་འབདཝ་ད་ལུ་ཏེ་ཐད་ཀར་སྦེ་དེ་ཅིག་ཐོབ་ག་ཟེར་བ་ཅིན་ཏེ་ཚོང་ལཱ་ཆུང་བ་གིས་འདི་ཐོབ་དེན་ཟེར་ཞུ་གེ་ལགས། ས་ཡ་10་འབད་ནི་འདི་ང་བཅས་ཀྱི་རྒྱལ་ཡོངས་ཀྱི་སྐྱིན་འགྲུལ་འགན་ལེན་འདི་མཐོ་ཤོས་ར་ས་ཡ་30་30་ཙམ་ཅིག་ཨིན་ཟེར་ཞུ་གེ་ལགས། ཏེ་ས་ཡ་100་དགོ་ས་100་ར་ས་ཡ་50་དགོ་ས་50་དེ་སྦེ་བྱིན་ད་འདྲཝ་ཅིག་འབད་དེ་འབད་བ་ཅིན་ཏེ་འདྲན་འདྲ་སྦེ་ག་ར་ལུ་ཆ་མི་ཚུགས་ཟེར་ཞུ་ནི་ལགས། ཏེ་ག་ར་གིས་ཚོང་ལཱ་འབད་ནི་གི་གོ་སྐབས་ཡང་ཐོབ་ཚུགས་ལཱ་ཁག་ཡོད་ཟེར་ཞུ་ནི། ཏེ་ད་ལྟོ་གི་གནས་སྟངས་ནང་ལུ་ང་བཅས་ཀྱིས་འདི་ཏེ་མཐོ་ཤོས་ར་ས་ཡ་30་ཚུན་ཚོད་ཨིན་ཟེར་ཞུ་གེ་ལགས། ས་ཡ་30་ཚུན་ཚོད་ཐོབ་ཟེར། ཚོང་ལཱ་བར་མ་དང་ཆེ་བ་གི་མཐོ་ཤོས་ར་ས་ཡ་30་ཚུན་ཚོད་ཡོད་ཟེར། ཏེ་ཚོང་ལཱ་ཆུང་ཀུ་འབད་མི་འབད་དེ་འགོ་བཙུགས་མི་འབད་བ་ཅིན་ཏེ་ས་ཡ་10་ཚུན་ཚོད་ཏེ་གཏང་མ་དགོ་པར་ཐོབ་ཟེར། ཚོང་ལཱ་འགོ་བཙུགས་ད་ནུག་ཆུང་བ་སྦེ་རྒྱ་སྐྱེད་བཏང་ནི་འབད་བ་ཅིན་ས་ཡ་10་ཚུན་ཚོད་ཐོབ་ཟེར། ཏེ་གཏང་འདི་ང་བཅས་གཞུང་གི་འགན་ལེན་འདི་བརྒྱ་ཆ་ལས་70་ཨིན་ཟེར། མ་པ་ཁ་གསལ་སྦེ་ཏེ་ད་ལྟོ་ང་ངོ་སྤྲོད་བཟུམ་ཅིག་སྦེ་ཞུ་དོ་མས། ཏེ་ནངས་པ་གནངས་ཚེ་ང་བཅས་ཀྱིས་དབྱིན་ཟླ་འདི་གི་དབྱིན་ཚེས་26་ལས་ང་བཅས་འགོ་བཙུགས་པས་ལགས། ཨ་ནཱ་ལས་ཞུ་ཡིག་ལེན་ནི་འགོ་བཙུགས་པས་ལགས། ཏེ་ད་རེས་ང་བཅས་གཟའ་སྐར་འཕྲོད་སྦྱོར་དང་ལྡན་སྦེ་ཏེ་འགོ་བཙུགས་ཀྱི་རྟེན་འབྲེལ་འདི་མཛད་སྒོ་རིམ་པ་འདི་ད་རེས་འབད་ད་པས། ཏེ་འདི་ནང་ལུ་ང་བཅས་ཀྱིས་བདུན་ཕྲག་གཉིས་འདི་ཏེ་ང་བཅས་ཡིག་ཚང་གི་གྲ་སྒྲིག་འདི་ཚུ་མ་བཏུབ་བཏུབ་སྦེ་ར་ཏེ་ར་གམ་རྐྱབ་ནི་མི་འོང་ལགས། ལགས། ང་བཅས་དབུ་ལྷོད་ཏོག་ཏོ་སྦེ་མཛད་དགོཔ་འདི་གལ་ཆེ། དུས་ཚོད་ཀྱི་ཁེ་ཕན་འདི་ང་བཅས་ཧ་གོ། ཏེ་ཨ་ནི་འབདཝ་ད་ལུ་དབྱིན་ཟླ་འདི་གི་དབྱིན་ཚེས་26་ལས་སྦེ་ཏེ་ང་བཅས་ཞུ་ཡིག་ལེན་ནི་འགོ་བཙུགས་འོང་ཟེར་ཞུ་ནི་ལགས། ད་ཨ་ནི་གོང་འབད་དེ་འབད་བ་ཅིན་ཏེ་རོགས་ང་བཅས་ར་གི་ཁྱད་ཆོས་སྡེ་ཚན་གྱིས་སྦེ་ནཱ་འོང་ཞིནམ་ད་ཏེ་སྟབས་བདེཝ་མ་བདེཝ་ཧ་མ་གོ་ཡོད་པ་ཅིན་ཁ་གསལ་སྦེ་ནཱ་ཞུ་འོང་ཟེར་ཞུ་གེ། ཏེ་ད་རེས་ཀྱི་འདི་ང་བཅས་ངོ་སྤྲོད་བཟུམ་ཅིག་སྦེ་ཏེ་མགུ་འཐོམ་དགོཔ་མིན་འདུག། ང་བཅས་ངོ་སྤྲོད་བཟུམ་ཅིག་སྦེ་ཞུ་དོ་ཨིན་ཟེར་ཞུ་ནི་ལགས། ད་ཨ་ནི་འབདཝ་ད་ལུ་ཏེ་ད་ཅི་སློབ་དཔོན་འཆི་མེད་ཀྱིས་ཏེ་ནཱ་ལུ་ཞུ་དོ་དྲི་བ་བཀོད་དོ་བཟུམ་སྦེ་ཏེ་ཁྱོད་སླབ་མི་འདི་བདེན་ཟེར་ཞུ་ནི་ལགས། ད་ཚོང་འདི་འགོ་མ་བཙུགསཔ་ལས་ར་ཧམ་ཁྱོད་ཀྱི་རྩིས་ཁྲ་ནང་ལུ་ཚོང་ལཱ་ཆུང་བ་འབད་བ་ཅིན་ས་ཡ་10་ག་ར་ཁྱོད་ཀྱི་རྩིས་ཁྲ་ནང་འཛུལ་འོང་ག་ཟེར་དེ་མི་འཛུལ་ཟེར་ཞུ་ནི་ལགས། ཏེ་ཚོང་ལཱ་བར་མ་འབད་མི་འབད་བ་ཅིན་ཏེ་འདི་ང་བཅས་རྒྱ་སྐྱེད་བཏང་ནི་གི་དོན་ལུ་ས་ཡ་30་འདི་ཁྱོད་ཀྱི་རྩིས་ཁྲ་ནང་འཛུལ་འོང་ག་ཟེར་མི་འཛུལ་ཟེར་ཞུ་གེ་ལགས། ལཱ་གི་གྲུབ་འབྲས་དང་བསྟུན་བསྟུན་སྦེ་དགོས་མཁོ་དང་བསྟུན་བསྟུན་སྦེ་ཕུལ་དགོཔ་འདི་གལ་ཆེ་ཟེར། ད་ཨ་ནི་ལུ་ང་བཅས་གཞི་བརྟེན་ཏེ་སྦེ་ཏེ་རྩ་བ་ར་ང་བཅས་ཀྱིས་ཏི་རུ་བྱིན་ནི་ལུ་མ་དགའ་བ་སྦེ་མེན་པར་ཞིནམ་ད་འདི་ཕར་ལུ་བྱིནམ་ད་ཆ་སྟེ་སྦེ་ང་བཅས་ར་རང་གི་ཨ་ལུ་ལུ་ཟད་འགྲོ་བྱིན་དོ་བཟུམ་ཏེ་ལགས། ལགས་སོ། ད་ཨ་ལུ་ཕམ་ལས་ཏི་རུ་500་དགོ་པས་ཟེར་བ་ཅིན་ཏེ་ག་ཅི་འབད་ནི་སྨོ་ཟེར་མི་དྲི་འོང་པ་ལགས། ལགས་སོ། ཏེ་ད་ལྟོ་300་གིས་ལོང་མི་མེན་ན། ད་ལྟོ་300་བཏུབ་པས། ད་ལྟོ་300་འབག་ཤིག་ཟེར། མ་ལོང་པ་ཅིན་ཤུལ་ལས་ལེནམ་མས་ཟེར་མི་འདི། ལགས་སོ། འདི་བཟུམ་ཅིག་ར་ཨིན་ལགས། འཛིན་སྐྱོང་འབད་ཐངས་འདི། ལག་ལེན་འཐབ་ཐངས་འདི། ལགས་སོ། ཏེ་ཨ་ནི་བཟུམ་སྦེ་ང་བཅས་ར་ཕར་ཤ་ཚ་ཡི་གི་ཏེ་ཐབས་ལམ་བཟུམ་ཅིག་སྦེ་བདག་འཛིན་འབད་ཡི་གི་ ཐབས་ཤེས་བཟུམ་ཅིག་སྦེ་ང་བཅས་ཀྱིས་ཏེ་གོ་རིམ་སྒྲིག་སྟེ་སྦེ་ཕུལ་ནི་ཨིན་ཟེར་ཞུ་ཡི། ལགས། མི་རྗེ་ད་ང་བཅས་དུས་ཚོད་ཧ་ལམ་ཚང་ནི་བཟུམ་ཅིག་ཏེ་ཨ་ནི་འབདཝ་ད་ལུ་ང་སྐར་མ་སྐར་ཆ་30་དེ་ཅིག་ལགས། སྐར་ཆ་30་དེ་ཅིག་ང་ར་གིས་འདི་ཞུ་མི་ནང་མ་ཚུད་མི་ཡོད་པ་ཅིན་གསན་ནི་གོ་སྐབས་ཅིག། ལགས། ད་ང་ད་ཅི་ཞུ་དོ་བཟུམ་སྦེ་ད་ང་བཅས་ཀྱི་རྒྱལ་ཡོངས་ཀྱི་ཏེ་སྐྱིན་འགྲུལ་གྱི་འགན་ལེན་གྱི་ཐབས་ལམ་འདི་ཏེ་རྩ་བ་ར་ད་ང་བཅས་ར་གི་དཔལ་འབྱོར་གྱི་ཏེ་ལྷན་ཐབས་ཀྱི་ཆ་ཤས་བཟུམ་ཅིག་སྦེ་ད་ཏེ་ང་བཅས་ར་མི་དབང་མངའ་བདག་རིན་པོ་ཆེ་གི་ཏེ་ཐུགས་ཀྱི་ཏེ་བྱམས་པ་དང་བརྩེ་བ་སྦོམ་སྦེ་ཡོད་པའི་གི་བརྩི་བཀུར་སྦོམ་སྦེ་ཡོད་པའི་གི་ཏེ་ང་བཅས་ཀྱི་ཚོང་ལཱ་འདི་ཚུ་ལུ་ཐོ་སྦོམ་སྦེ་ཕོག་མི་ལཱ་གཡོག་མེད་པའི་ན་གཞོན་ལཱ་གཡོག་མེད་པའི་གི་དཀའ་ངལ་འདི་ཚུ་སེལ་ནི་ལུ་དམིགས་ཏེ་སྦེ་ཏེ་ཨིང་སྐད་ནང་འབད་བ་ཅིན་counter cyclical tool ཟེར་ཨ་ནི་བཟུམ་ཅིག་སྦེ་ཏེ་ལག་ལེན་འཐབ་སྟེ་སྦེ་ང་བཅས་ཀྱིས་ད་ལྟོ་གཞི་བཙུགས་འབདཝ་ཨིན་ཟེར་ཞུ་ནི་ལགས། ཏེ་ཨ་ནི་འགན་ལེན་འདི་ཏེ་ང་བཅས་གཞུང་གི་ཁ་ཐུག་ལས་འབད་བ་ཅིན་ཏེ་ང་བཅས་ད་ཅི་ཞུ་དོ་བཟུམ་སྦེ་ཏེ་ཚོང་ལཱ་ཆུང་བ་བར་མ་ཏེ་ཆེ་བ་ག་ར་ལུ་ཐོབ། ཏེ་མཐོ་ཤོས་ར་ཏེ་ས་ཡ་30་ཨིན་ཟེར་ལགས། འདི་གི་དུས་ཡུན་འདི་འབད་བ་ཅིན་ལོ་3་སྦེ་བཞག་ཡི་ཟེར་ཞུ་ནི་ལགས། འདི་དུས་ཚོད་ཅིག་མ་རྫོགས་འགྱོ་ཅིག་སྦེ་འདི་འབད་བ་ཅིན་ལགས། ཏེ་ང་བཅས་དུས་ཚོད་ལས་བརྒལ་བ་ཅིན་ཏེ་གཞུང་གིས་འགན་ལེན་མེདཔ་བཟུམ་སྦེ་འགྱོ་འོང་ཟེར་ཞུ་གེ་ལགས། ཏེ་ནཱ་ལས་ཕར་ང་བཅས་ར་གི་ཕྱག་ལཱ་གནངམ་ད་ལུ་གཞུང་གིས་འདི་བཟུམ་ཅིག་རྒྱབ་སྐྱོར་འབད་མི་འདི་ལུ་ཏེ་རྩ་བ་ར་ང་བཅས་ར་གི་དཔལ་འབྱོར་གྱི་ལྷན་ཐབས་ཅིག་ཚོང་ལཱ་འབད་དགོ་མནོ་གནས་སྐབས་ཡོད་མི་གི་མ་རྩ་གི་དཀའ་ངལ་ཐོན་ཏེ་སྡོད་མི་འདི་ཚུ་ལུ་ཏེ་ང་བཅས་ཀྱིས་གཞུང་གིས་རྒྱབ་སྐྱོར་ཅིག་ཕུལ་ཞིནམ་ད་སྦེ་ཏེ་ག་ར་ཏེ་འདྲན་འདྲ་སྦེ་ཡར་ལོང་པ་ཅིག་ག་ཏེ་འོང་ག་ཟེར། ཏེ་ང་བཅས་དཔལ་འབྱོར་དཔལ་འབྱོར་ཟེར་སླབ་མས། སྤྱིར་བཏང་གི་ང་བཅས་རྒྱལ་ཁབ་ནང་ལུ་དཔལ་འབྱོར་རྒྱ་སྐྱེད་གཏང་དགོཔ་འདྲཝ་ཅིག་འབད་དེ་འབད་བ་ཅིན་ང་བཅས་གཞུང་ལུ་འདི་ཏེ་ང་ར་ལུ་འདི་ཏེ་ཁག་ཆེཝ་འདི་ར་སྒེར་སྡེ་ཨིན། སྒེར་སྡེ་གདོང་ལུ་བཙུགས། རྒྱབ་ལས་རྒྱབ་སྐྱོར་འདི་ང་བཅས་གཞུང་གི་ཁ་ཐུག་ལས་སྲིད་བྱུས་ཀྱི་རྒྱབ་སྐྱོར་མ་དངུལ་གྱི་རྒྱབ་སྐྱོར་ག་ཅི་གི་ཐད་ལས་འབད་དེ་འབད་ཟེར་ཅི་རུང་རྒྱབ་སྐྱོར་འདི་ཕུལ་ཚུགསཔ་འདྲཝ་ཅིག་འབད་དེ་འབད་བ་ཅིན་ཏེ་ང་བཅས་ཀྱི་རྒྱལ་ཁབ་འདི་དཔལ་འབྱོར་འདི་ཏེ་ང་བཅས་མནོ་དོ་བཟུམ་སྦེ་ར་འགྱོ་མི་ཚུགས་ག་ཟེར་གྱི་རེ་བ་དང་རྨི་ལམ་ལས་བཅས་ཏེ་སྦེ་ཏེ་ང་ད་ཅི་ཞུ་དོ་བཟུམ་སྦེ་ཧ་མ་གོ་མ་འཇལ་བར་ཡོདཔ་འདྲཝ་ཅིག་འབད་དེ་འབད་བ་ཅིན་ང་བཅས་ཀྱིས་ཏེ་ཐབས་བྱུས་དང་ཐབས་ལམ་ཏེ་ཨ་ནི་གཞི་བཙུགས་འབད་སྦེ་ཏེ་འགོ་བཙུགས་པའི་གི་ནམ་དུས་ལས་ཏེ་ཁྱད་ཆོས་འདི་ཚུ་ཁྲལ་ཁྲལ་སྦེ་ར་གནང་འོང་སྦེ་ཏེ་དོགས་སེལ་ཕུལ་འོང་ཟེར་ཞུ་ནི་ལགས། ལགས་ལགས། མི་རྗེ་བཀའ་དྲིན་ཆེ། ད་དེ་དང་འབྲེལ་ཏེ་སྦེ་ད་རིས་ང་བཅས་ཀྱིས་ད་རྒྱལ་ཡོངས་སྐྱིན་འགྲུལ་འགན་ལེན་གྱི་ཏེ་ཐབས་ལམ་གྱི་སྐོར་ལས་ངོ་སྤྲོད་བཟུམ་ཅིག་སྦེ་ཕུལ། ཏེ་ནཱ་ལས་མར་ལུ་ང་བཅས་ཀྱིས་དུས་དང་དུས་སུ་ཏེ་སྙན་ཞུ་རེ་འབད་དགོཔ་ཡོད། གྲོས་བསྡུར་རེ་འབད་དགོཔ་ཡོད། དོགས་པ་རེ་སེལ་དགོཔ་ཡོད་པ་ཅིན་ང་བཅས་ཀྱིས་ནཱ་མར་ལུ་ལས་རིམ་བརྩམས་ཏེ་ར་ཕུལ་གེ་ཟེར་ཞུ་ནི། ད་ང་བཅས་ར་གཞུང་གི་ཁ་ཐུག་ལས་ཐུགས་གཏད་དེ་སྦེ་ཏེ་ད་ལ་ལུ་ཅིག་ལུ་བལྟ་མ་བཙུགས་མ་དགོ་པའི་ཁར་ལུ་དེ་ལས་ཏེ་རྒྱབ་མི་གཞུང་གིས་མཛད། ཏེ་ད་ལ་ལུ་ཅིག་ཁ་ཐུག་ལས་ཏེ་ད་ཕྱེད་ཀ་ཅིག་ལ་ལུ་ཅིག་ཁ་ཐུག་ལས་ད་རུང་དེ་ལས་མར་མ་ཚུགས་ཅིག་སྦེ་ག་ར་རྒྱབ་མི་འབད་རུང་འདྲ་འགན་ལེན་འདི་ཚུ་ག་ར་གཞུང་གིས་མཛད་སྦེ་འབདཝ་ད་ག་ར་ཐུགས་གཏད་དེ་སྦེ་བཞུགས་དཔ་འདྲཝ་ཅིག་འབད་བ་ཅིན་ད་རུང་དེ་ལས་བརྟེན་ཏེ་སྦེ་ཏེ་ཤུལ་མ་ག་ར་ལུ་བྱེམ་འདྲ་འདྲ་ཕོག་ནི་ཉེན་ཁ་ཡང་འདུག། དེ་འབདཝ་ལས་བརྟེན་ཏེ་སྦེ་ཏེ་ད་རྒྱབ་མི་སྦེ་འཛུལ་མི་འདི་ཚུ་ཏེ་ད་ཉབ་སྦེ་འཛུལ་མི་འདི་ཚུ་ཡང་ནཱ་དོགས་ས་བཙུགས་ནི་མེདཔ་ཅིག། དེ་ལས་ང་བཅས་ར་མི་སེར་ཁ་ཐུག་ལས་ཏེ་དེ་བཟུམ་གྱི་ཐུགས་གཏད་མི་འདི་ཏེ་འཕྲོ་བརླག་བཏང་མ་དཔ་ཅིག་གིས་རྒྱབ་སྐྱོར་ཕུལ་དགོཔ་འདི་ཁག་ཆེ་བས་ཟེར་ཞུ་ནི་ལགས། དེ་འབདཝ་ལས་བརྟེན་ཏེ་སྦེ་ག་ར་གིས་དེ་ཅིག་ཏེ་མ་དངུལ་ཐོབ་པས་ཟེར་བ་ཅིན་སེམས་ཤོར་ནི་མེན་པར་ཞིནམ་ལས་དེ་དང་འཁྲིལ་ཏེ་སྦེ་འཆར་གཞི་དང་ཐབས་ལམ་ཚུ་རང་ཁ་ཐུག་ལས་གྲ་སྒྲིག་སྦེ་སྒྲིང་སྒྲིང་སྦེ་བརྩམ་དགོཔ་འདི་ཁག་ཆེ་ཟེར་ཞུ་ནི་དང་འབྲེལ་ཏེ་སྦེ་ལས་རིམ་གཟིགས་གནང་མི་ལུ་བཀའ་དྲིན་ཆེ་གནང་།